ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་རྒྱ་ཚ་ཞལ་དཀར་འདི་གིས་ད་གེ་སར་རྒྱལཔོ་འདི་སྐུ་འཁྲུངས་ད་ལོ་སྨོ་ལགས། ད་ཨ་ནི་སྐུ་འཁྲུངས་ཚར་ཞིནམ་ལས་ད་ག་དེ་སྦེ་མཛད་ནི་ཨིན་ན་ག་དེ་སྦེ་མཛད་ནི་ཨིན་ན་ཟེར་མི་གི་བསྟུན་གྲོས། དེ་ལས་ཁོ་ར་གི་ཐུགས་འཆར་འདི་ཚུ་ག་དེ་ཡོདཔ་ཨིན་ན་གི་སྐོར་ལས་ཏེ་ཨ་ཁུ་སྤྱི་དཔོན་འདི་ལུ་བསྟུན་གྲོས་འཚོལ་ནི་གི་གླུ་ཅིག་བཏང་སྦེ་ཏེ་དེ་སྦེ་བཞག་ཡི་སྨོ་ལགས། ད་ཨ་ནི་གི་སྐབས་ལུ་ད་ཨ་ཁུ་སྤྱི་དཔོན་འདི་གིས་ཏེ་དེ་གི་ལན་སྦེ་ཏེ་གླུ་ཅིག་ད་ཨ་ནི་སྦེ་བཏང་ཡི་ཟེར་ད་ཨ་ནི་ཁར་བཞག་ཡི་སྨོ་ཤིག་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། བླ་མ་ཡི་དམ་མཁའ་འགྲོ་གསུམ། མ་གཡེལ་གླུ་ཡི་ཁ་འཛིན་མཛོད། ས་འདི་ལ་སྤྱི་དཔོན་འཁྲབ་ཁང་ཟེར་ཟེར། ད་ས་ཆ་འདི་དེ་ལས་སྤྱི་དཔོན་གྱི་དེ་ལས་ཏེ་རྫོང་ཟེར་ད་ཨ་ནི་སྦེ་སླབ་ཨིན་ཟེར་མས། ད་ཨ་ནི་གི་ས་གོ་ནང་ཨིན་ཟེར། ད་ང་བཟུམ་ཅིག་འབད་བ་ཅིན་ཏེ་སྤྱི་དཔོན་ཏེ་རོང་ཚ་ཁྲ་རྒན་ཟེར་མི་འདི་ཨིན་ཟེར། ད་དཔོན་རྒྱ་ཚ་ཞལ་དཀར་ཁྱོད་ཏེ་ང་ལུ་ཉན་ཤིག་ཟེར། ད་ཚུར་ཉན་ཟེར་སླབ་ད་ལུ་དམ་པའི་ཆོས་འདི་མེན་ཟེར་མས་ལགས། ཚུར་ཉན་ཟེར་ད་ལུ་དམ་པའི་ཆོས་འདི་མེན། ཨིན་ཟེར་ཅི་རུང་ར་ད་གཏམ་དང་ལོ་རྒྱུས་ཁྱོད་ར་གི་དྲིས་ལན་ལུ་ཏེ་དེ་སྦེ་ཡོད་ཟེར། ད་སྤྱི་དཔོན་ངེ་གི་ལག་པ་ལུ་ཡོད་པའི་གི་དེ་ལས་ཏེ་སྲིད་པའི་མ་ཡིག་ཟེར་མ་འོངས་ལུང་བསྟན་གྱི་ཡིག་ཆ་ཅིག་ཡོད་ཟེར་མས་པ། ཨ་ནི་འདི་གིས་གཅིག་གསུངས་མས། དེ་ལས་ཨོ་རྒྱན་པདྨ་འབྱུང་གནས་ཀྱིས་ཏེ་ལུང་བསྟན་གནང་མི་འདི་གིས་གཉིས་ཟེར་མས། དེ་ལས་ང་ཨ་ཁུ་སྤྱི་དཔོན་གྱི་དེ་ལས་འཁྲུལ་པའི་གི་རྨི་ལམ་གྱི་ནང་ན་ལུ་རྨི་ལམ་མཐོང་མི་འདི་གིས་གསུམ། རྨི་ལམ་གྱི་རྟགས་མཚན། ད་དེ་ལས་ཕྱི་ཁ་གི་རྟགས་དང་རྟེན་འབྲེལ་འདི་ཚུ་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་སྒྲིག་སྟེ་འོང་ཡི་ཟེར་ཨིན་པས། ཨ་ནི་རྟེན་འབྲེལ་བཞི་སྟབས་གཅིག་སྦེ་གཅིག་ཁར་འཛོམས་འོང་མི་འདི་ད་མི་མེན་པར་ལྷ་ཡི་སྲས་ཅིག་ད་ཨ་ནི་སྦེ་འཁྲུངས་ནི་ཨིན་མི་གི་སོ་འདི་བསོད་ནམས་ལས་བརྟེན་ཏེ་གི་སྦེ་ཨིན་མས་ཟེར། ཏེ་འདི་གི་སོ་འདི་བསོད་ནམས་མཐུ་དང་ནུས་པ་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུངམ་ཨིན་པས། དེ་ནི་བྱུང་ཡང་བྱུང་དགོ་ཟེར། ད་ཨིན་ཟེར་ཅི་རུང་ར་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། ཟས་ཞིམ་ཤོས་འདི་མར་འདི་ཨིན་ཟེར་མས། བཅུད་ཆེ་ཤོས་འདི་མར་འདི་ཨིན་ཟེར་མས། དེ་འབདཝ་ད་ལུ་ཟས་འདི་ཞིམ་མས་བཅུད་ཆེ་ཟེར། ད་ཨ་ནི་འདི་ལྟོ་གནམ་མེད་ས་མེད་ལྟོ་ཤུགས་སྦེ་གི་ཁ་གནམ་མེད་ས་མེད་ཁ་སྐོམ་སྡོད་པའི་མི་འདི་གིས་དེ་ལས་ཕོཝ་ནང་བཞེས་སྒོ་ག་ནི་མེད་པར་ཕྲང་ཕྲང་ས་ར་ཨ་ནི་མར་འདི་ཐེངས་མ་གཅིག་པོ་འཐུངམ་བཟུམ་ཟཝ་བཟུམ་ཅིག་འབད་བ་ཅིན་ཨ་ནི་གི་ཕོཝ་འདི་ནང་ལུ་ཏེ་མར་འདི་ཞུ་མི་ཚུགས་པར་དེ་གིས་ཧེང་སྐལ་སྦེ་སྲོག་གཅོད་ནི་གི་ཉེན་ཁ་ཡོད་ཟེར་ཨིན་པས་ལགས། དེ་བཟུམ་སྦེ་ང་བཅས་ར་གི་ཆོས་སྐྱོང་གི་འདི་ཚུ་གི་ཞལ་འབག་འདི་ག་ར་འདྲོག་སི་སི་སྦེ་འཕྲོག་སྦེ་འདུག་པ་ཏེ་སྨོ་ལགས། ཨ་ནི་འདི་ཚུ་ང་བཅས་ར་ལོ་རྒས་དེ་ལས་ཆོས་སྐྱོང་ལུ་དད་པ་ཡོད་ཡིད་ཆེས་ཡོད་མི་ཚུ་གིས་མཇལ་བ་ཅིན་དེ་ལས་ཏེ་དེ་ལུ་དད་པ་སྐྱེ་སའི་གི་གཞི་སེམས་ཁ་ལས་མར་ལུ་དེ་ལས་ཏེ་དང་བ་དང་སྤྲོ་བ་འདི་ཚུ་སྐྱེཝ་ཨིན་ཟེར་མས། དེ་འབདཝ་ད་ལུ་དད་པ་མེད་མི་གི་དེ་ལས་ཏེ་དགྲ་བགེགས་འབྱུང་པོ་འདི་ཚུ་དང་ཨ་ལུ་ཆུང་ཀུ་འདི་ཚུ་གི་གདོང་ཁ་ལུ་སྟོན་པ་ཅིན་ལེགས་ཤོམ་མེད་ཟེར་མས། འདྲོག་པས་ཟེར་མས། འདི་ཚུ་གི་གདོང་ཁར་ཆོས་སྐྱོང་ཡེ་ཤེས་མགོན་པོ་འདི་ང་བཅས་ཀྱིས་མཇལ་བ་ཅིན་སེམས་དགའ་ཟེར་མས། དེ་ལས་ཏེ་དགྲ་བགེགས་འབྱུང་པོ་འདི་ཚུ་གིས་མཐོང་པ་ཅིན་མཇལ་བ་ཅིན་ཁོང་སྲོག་གཅོད་པས་ཟེར་མས། ཨ་ལུ་འདི་ཚུ་གིས་མཐོང་རུང་འདྲོག་པས་ཟེར་མས། ད་ཨ་ནི་བཟུམ་སྦེ་དཔེ་ལེ་ཤ་འདུག་ལགས། ད་ཨ་ནི་བཟུམ་སྦེ་དཔེ་ལེ་ཤ་འདུག། ད་འདི་ཚུ་དུས་ཚོད་དང་བསྟུན་ཞིན་ན་སྦེ་ཏེ་འབད་དགོ་སྨ་རེ་ཟེར་སླབ་པའི་ལོ་རྒྱུས་མས་ལགས། མ་པ་འདི་ཁྱོད་ཀྱིས་སླབ་དོ་བཟུམ་སྦེ་ཕི་ནང་ལུ་འགོག་བཟའ་ལྷ་མོ་ལས་འཁྲུངས་མི་གི་ཨ་ལུ་འདི་ང་བཅས་ཀྱི་དོན་དག་ལུ་ར་སྐྱེ་དགོ་ཨིན། ང་བཅས་ཀྱི་དོན་དག་ལུ་ར་འཁྲུངས་འཁྲུངསམ་ཨིན་ཟེར། དེ་འབདཝ་ད་ལུ་ཧའོ་ཁོ་སངས་རྒྱས་ཀྱི་སྤྲུལ་པ་ཨིན། བྱང་ཆུབ་སེམས་དཔའ་གི་སྤྲུལ་པ་ཨིན། ང་བཅས་ཀྱི་དོན་དག་ལུ་བྱོན་བྱོནམ་ཨིན་ཟེར་བ་ཅིན་ཕྲང་ཕྲང་ས་ར་ཨ་ལུ་ཁ་ཨོ་འདྲེ་མ་ཡོང་ལས་ཁྲི་ཁར་བཀལ། དེ་ལས་གནམ་མེད་ས་མེད་གཏམ་སྙན་གྲགས་འདི་ཚུ་ཁྱབ་སྤེལ་བཏང་། ཨ་ནི་སྦེ་འབད་བ་ཅིན་དེ་གིས་འགྲོ་དོན་འཕྲིན་ལས་མི་འབྱུང་ཟེར། གཟབ་གཟབ་འབད་དགོ་སྨ་རེ་ཟེར་གསུངམ་ཨིན་པས་ལགས། ད་དཔེ་ཅིག་བཞགཔ་ཨིན་པས་ལགས། མེ་ཏོག་པདྨ་འདི་ལུ་དཔེ་བཞགཔ་མས། མེ་ཏོག་པདྨ་འདི་ཏེ་འདམ་ལས་སྐྱེ་སྐྱེཝ་ཨིན་ཟེར་ཨིན་པས་ལགས། འདམ་དང་ཆུ་གི་ནང་ན་ལས་སྐྱེ་མི་གི་མེ་ཏོག་པདྨ་འདི། ད་ཨ་ནི་ཆུ་ནང་ལས་སྐྱེ་རུང་སྐྱེ་འདམ་ནང་ལས་སྐྱེ་རུང་སྐྱེ་མེ་ཏོག་པདྨ་འདི་ཁོ་ར་ཁ་ཕྱེ་ནི་གི་དུས་ཚོད་མ་རན་ཚུན་ཚོད་ནང་ལུ་དེ་ལས་མེ་ཏོག་པདྨ་འདི་ང་བཅས་ར་བཟུམ་སྦེ་བང་ཅིག་བཙོང་ཁ་ཕྱེ་ཨ་ནི་བཟུམ་འབད་བ་ཅིན་ལེགས་ཤོམ་མེད་ཟེར་སླབ་མས། མེ་ཏོག་པདྨ་འདི་འདམ་ལས་སྐྱེ་རུང་སྐྱེ་མཚོ་ལས་སྐྱེ་རུང་སྐྱེ་ནམ་ཅིག་གི་ཚེ་ནམ་མཁའ་ལས་ཉིམ་འདི་ཤར་ཏེ་འོང་མི་ཚེ་ན་ཁོ་གི་ཁ་འདི་ངམ་ངམ་ཤུགས་ཀྱིས་སྦེ་ར་ ཁ་ཕྱེ་འགྱོ་འོང་ཟེར་མས། ད་ཨ་ནི་ཁ་ཕྱེ་འགྱོ་བའི་སྐབས་ལུ་བཟུམ་ཅིག་འབད་བ་ཅིན་དུས་ཚོད་རིང་ར་རིང་སྟེ་གི་སྦེ་ཁ་ཕྱེ་འགྱོཝ་འབད་ནི་འདི་གིས་མེ་ཏོག་པདྨ་འདི་འབྱར་བ་ལུ་མཛེས་པ་ལུ་ཏེ་ཨ་ནི་སྦེ་ཅིག་འགྱོ་ཡི་ཟེར་མས། དེ་མེན་མི་གིས་ཏེ་ཁ་ཕྱེ་མ་རནམ་ལས་མི་གིས་དེ་ལས་ཕར་ཕར་ཕྱེ་བཀོ་ཚོགས་སུ་ཕྱེ་བཀོ་བ་ཅིན་ཏེ་ལེགས་ཤོམ་མེད་སྨ་རེ་ཟེར་ཨིན་པས་ལགས། དེ་འབད་ནི་འདི་གིས་མེ་ཏོག་པདྨ་འདི་ཚུ་ཡང་ཁ་ཕྱེ་མ་རན་རུང་ཁ་ཕྱེ་སྟེ་གི་སྦེ་དོན་དག་ག་ནི་མེད་ཟེར། ད་དེ་ཅིག་གི་བར་ན་ཀོ་ལུ་རུང་ཁོ་ཁོ་རའི་གི་ཁ་ཕྱེ་ནི་འདི་བརྗེད་སོཔ་ཨིན་ན་ཟེར་བ་ཅིན་ཁ་ཕྱེ་ནི་འདི་མི་བརྗེད་ཟེར་སླབ་མས་ལགས། ད་དེ་བཟུམ་སྦེ་ད་རུང་ནཱ་ལས་མར་དཔེ་ལེ་ཤ་འདུག་ལགས། དཔེ་ཨ་ནི་བཟུམ་སྦེ་ཏེ་ལེ་ཤ་འདུག། ད་དཔེ་ལེ་ཤ་བཞག་ཚར་བའི་གི་ཤུལ་མ་ལུ་ད་ང་བཅས་རའི་གི་སྨུག་པོ་གདོང་གི་རྒྱུད་པ་ལས་སྐུ་འཁྲུངས་མི་གི་ད་ཨ་ནི་འགོག་བཟའ་ལྷ་མོ་གི་སྲས་འདི་ཁོ་སྟོབས་དང་རྫུ་འཕྲུལ་ནུས་པ་བསམ་གྱིས་མི་ཁྱབ་པ་ཅིག་ཁོ་ལུ་ངམ་ངམ་ཤུགས་ཀྱིས་ར་ཡོད་ཟེར་ཨིན་མས་ལགས། དེ་འབད་ནི་འདི་གིས་ཁོ་ར་ལུ་ཨ་ནི་སྟོབས་དང་ནུས་པ་རྫུ་འཕྲུལ་ངམ་ངམ་ཤུགས་ཀྱིས་ར་ཡོད་པའི་རྒྱུ་མཚན་གྱིས་ད་ལྟོ་ང་བཅས་ཆ་ཁྱབ་ཀྱིས་ཁོ་འབད་མ་རནམ་ལས་ཁོ་གོང་དུ་བཀུར་མ་རནམ་ལས་ཁོ་ཆེ་བསྟོད་འབད་མ་རནམ་ལས་ཁྲི་སྟོན་འབད་མ་རནམ་ལས་འབད་བ་ཅིན་ལེགས་ཤོམ་མེད་ཟེར། ད་ལྟོ་དུས་ཚོད་མ་རན་འདི་གིས་ང་བཅས་ཀྱི་ཆ་ཁྱབ་ཀྱི་ཁ་ཐུག་ལས་ཁོ་ར་ག་དགའཝ་སྦེ་དེ་སྦེ་བཞག་ད་རུང་ཚ་གྱང་ལང་དགོཔ་མེད་ཟེར་མས། ཁོ་གི་དབང་ཚད་ཁོ་གི་སྟོབས་དང་ནུས་པ་འདི་ཚུ་ཤོར་སོང་ཟེར་ཏེ་མར་ཉམས་ཉམས་འོང་ཟེར་མི་གི་ཚ་གྱང་ལང་དགོཔ་རྩ་དང་སྤུ་ལས་ར་མེད་ཟེར། ད་ཁོ་ལུ་ཁོ་ར་ལུ་རོགས་དུས་ཚོད་རན་པའི་སྒང་ལས་དེ་དང་འཁྲིལ་ཏེ་འོང་ནི་འབད་ནི་འདི་གིས་ད་ལྟོ་ང་བཅས་ཕམ་ཟེར་དེ་ལས་ཏེ་ཨ་ཁུ་དེ་ལས་ཕོ་རྒནམ་ཨ་ནི་ཚུ་གིས་རྒྱབ་སྐྱོར་འབད་དེ་གིས་སྦེ་ཁོ་ཡར་མཐོ་ས་ཐུག་བསྐྱལ་དགོ་པའི་མི་ཅིག་མེན་ཟེར་མས། ཁོ་ལུ་ང་བཅས་ཆ་ཁྱབ་ཀྱི་རྒྱབ་སྐྱོར་དགོ་པའི་མི་ཅིག་མེན་པས་ཟེར་མས། ཁོ་ཁོ་ར་རོགས་སོ་དེ་བསོད་ནམས་དང་སྟོབས་དང་ནུས་པ་གིས་ར་ཁོ་ཡར་འགྱོ་ནི་ཨིན་པས། ཁོ་ལུ་ང་བཅས་ཆ་ཁྱབ་ཀྱིས་ཁོ་ཚ་ཁ་མ་ཚུད། ང་བཅས་ཆ་ཁྱབ་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ཡར་ཐུག་བསྐྱལ་དགོ་པའི་མི་ཅིག་མེན་པས་ཟེར་མས། ཨ་ནི་རྒྱལ་ཁབ་སྐྱོང་མི་གི་མི་འདི་རང་ལུ་ཚ་ཁ་མ་ཚུད་བཞིན་དུ་ར་རང་ལུ་སྟོབས་དང་ནུས་པ་མེད་བཞིན་དུ་ར་དེ་ལས་ཨ་ནི་རྒྱབ་ཁ་གི་ཕམ་དབང་ཚད་ཅན་ཤུགས་ཡོད་མི་ནུས་པ་ཡོད་མི་ད་ཕམ་ཕོ་རྒནམ་ནུ་གཅུང་ཨ་ནི་འདི་ཚུ་གིས་ཡར་ཐུག་བསྐྱལ་བ་ཅིན་མཐའ་མ་དེ་གིས་རྒྱལ་ཁབ་འདི་ཕུངམ་ཨིན་ཟེར་མས། ཁོ་ལུ་དེ་སྦེ་འབད་དགོཔ་མིན་འདུག་ཟེར་མས། ཏེ་དེ་ཅིག་གི་བར་ན་ཁོ་ལུ་ང་བཅས་ཀྱིས་ཁོ་ལུ་བདག་འཛིན་མ་འབད་བར་སྦེ་ཁོ་དེ་སྦེ་བཞག་ས་ཅིག་རུང་ར་ཁོ་གིས་སྨུག་པོ་གདོང་གི་རྒྱུད་པ་འདི་གི་ཞབས་འདྲེན་འོང་ག་ཟེར། ཞབས་པས་མི་འདྲེན་ཟེར། ཁོ་གིས་ང་བཅས་ཀྱི་རྒྱུད་པ་འདི་བརྗེད་འགྱོ་འོང་ག་ཟེར་བ་ཅིན་དེ་མི་བརྗེད་ཟེར། དེ་འབད་ནི་འདི་གིས་ཁོ་འཚབ་དགོཔ་ཅིག་མིན་འདུག་མེན་ན་ཟེར། ད་ཁྱོད་ར་གླིང་འདི་ལུ་ཆེ་གི་ཆུང་གི་འབྲིང་གི་ཟེར་ཨིནམ་ད་ལུ་རྒྱ་ཚ་ཞལ་དཀར་ཁོང་གི་སྡེ་ཚན་འདི་ཆུང་གི་ནང་འབད་ནི་འདི་གིས་དེ་ལས་ཨ་ནི་ཁྱོད་ར་ཆ་ཁྱབ་ག་ར་གིས་རྒྱལཔོ་སྦེ་མ་བསྐོ་རུང་ང་ང་རའི་གི་སྡེ་ཚན་འདི་ནང་གི་རྒྱལཔོ་འདི་ཁོ་བསྐོ་ནི་ཨིན་ཟེར་རྒྱ་ཚ་གིས་ཨ་ནི་སྦེ་གསུངས་དེས་པ་སྨོ་ལགས། ད་ཨ་ནི་འབད་ནི་འདི་གིས་ཨ་ནི་གི་ལན་འདི་གསུངམ་ཨིན་པས། ད་གླིང་ཆུང་གི་གི་གྲངས་སུ་ཁྱོད་ཀྱིས་ད་ཁྱོད་ར་ཆ་ཁྱབ་གཅིག་ཁར་ཁ་བསྡོམས་ཞིནམ་ལས་ད་བསྟུན་གྲོས་རྐྱབ་སྟེ་གི་སྦེ་འབད་ཞིནམ་ཁོ་བསྐོ་ནི་ཨིན་ཟེར་སླབ་མས། གཞན་ང་ལྟཝ་ད་ལུ་ཁྱོད་ར་ཆ་ཁྱབ་ད་ལྟོ་ཚུན་ཚོད་ནང་འཁོད་ལུ་ཡོད་མི་ཆ་ཁྱབ་ཀྱིས་ཕ་རོལ་པོའི་གི་དགྲ་བྱམས་ཆེ་མི་ཐུབ་མནོ་ནི་གི་བསམ་པ་ཡང་མིན་འདུག། རྒྱལ་ཁབ་སྐྱོང་མི་ཚུགས་མནོ་ནི་གི་བསམ་པ་ཡང་མིན་འདུག་ཟེར། ད་ཨིན་རུང་ར་ད་དེ་བ་ལྷགཔ་ཅིག་ཁྱོད་ར་ཆ་ཁྱབ་ཀྱིས་བྱིའུ་མ་འཐབ། ག་ཅི་མ་འབད་ཟེར་ཅི་རུང་ར་འགོག་བཟའ་ལྷ་མོ་ལས་འཁྲུངས་མི་གི་སྲས་འདི་སྐྱེས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཁྱོད་ར་ཆ་ཁྱབ་ལུ་སྔར་ལས་ལྷག་པའི་གི་རང་དབང་ཐོབ་སྟེ་གི་སྦེ་འདུག་ཟེར། ཁྱེད་ཆ་ཁྱབ་ལུ་རིམ་པ་བཞིན་དུ་ཐོབ་ར་ཐོབ་ནི་ཨིན་པས་ཟེར། དེ་ལུ་འདྲོག་དགོཔ་སྐྲག་དགོཔ་འཚེར་དགོཔ་རང་ཚུལ་ལུ་གནོད་པ་ཐོན་ཟེར་མི་འདི་གིས་མི་ཐོན་ཟེར་མི་གི་གདེང་ཚོད་འདི་ཅིག་སྦེ་ང་གིས་ཐོབ་ར་ཐོབ་ཅི་ཟེར། དེ་འབད་ནི་འདི་གིས་ཨའོ་ཁོ་ཚ་ངེས་དོན་དེ་ར་ཆེ་བསྟོད་འབད། ཁོ་ཚ་ངེས་དོན་དེ་ར་ཁྲི་སྟོན་མ་འབད་བ་ཅིན་ད་མ་གླིང་གི་རྒྱལ་ས་འདི་གཞན་མི་ཅིག་ལུ་ཤོར་འོང་མནོ་ནི་གི་ཚ་གྱང་ཅིག་ལང་ར་མི་དགོ་ཟེར་མས། ཕར་ཕུལ་བཞག་བཞག་པ་གིས་ཁོ་གི་དབང་ཚད་འདི་དང་ཁོ་གི་རང་བཙན་འདི་ཁོ་གི་སྟོབས་ཤུགས་ནུས་པ་འདི་རོགས་ཀྱི་ལག་པར་ཤོར་འོང་མནོ་ནི་གི་འཚབ་འཚུབ་ཨ་ནི་རྩ་དང་སྤུ་ལས་ར་འབད་དགོཔ་མིན་འདུག་སྨ་རེ་ཟེར། ང་བཅས་ར་གི་མི་མནོ་བསམ་བཏང་མ་ཤེས་རྒྱ་ཕོ་མ་མཐོང་མི་འཚབ་འཚུབ་ཨ་རི་འུ་རི་བཏང་འབད་མི་གི་མི་ཅིག་ཡོད་ཟེར་མས། ཨ་ནི་དོན་ཧིང་མེད་མི་གི་མི་རྒྱ་ཕོ་མ་མཐོང་མི་གི་མི་འདི་གི་ལཱ་འདི་དེ་ལས་ཏེ་འཚབ་འཚུབ་བཏང་ཏན་ཏན་ག་ནི་མེད་པར་སྦེ་མནོཝ་ཅིག་ཨ་ནི་སྦེ་འབད་བཞག་སྦེ་འབད་མི་འདི་ནམ་ཕུགས་ལུ་བརྟན་ཏོག་ཏོ་རྩ་དང་སྤུ་ལས་ར་མེད་སྨ་རེ་ཟེར། དེ་ར་མ་ཚད་ང་སྤྱི་དཔོན་རྒྱལ་པོ་ངེ་གི་ལག་པར་ཡོད་མི་གི་ དེ་ལས་ཏེ་མ་ཡིག་ཟེར་མ་འོངས་ལུང་བསྟན་ཨ་ནི་གི་ནང་ན་ལུ་ཏེ་གབ་ཚིག་སྟོན་ཞིནམ་ལས་ལུང་བསྟན་ལེ་ཤ་ཡོད་དོ་མས། མ་འོངས་ལུང་བསྟན་འདི་ཨ་ནི་ནང་ལུ་རི་བྲག་ཚང་ནས་བདུད་ཕྲུག་འདུལ་ཟེར། འབྲུག་ལ་ཤེས་ནས་འབྲུག་ཕྲུག་ལེན། མི་མེད་བྱང་ཡི་ལུང་སྟོང་འདི། ཁྱེད་སྤྱིར་བཏང་པའི་ཕ་ཁར་འཛིན། རྒན་ཤ་རའི་རྩེ་ནས་ཉི་མ་འཆར། དེའི་བར་དུ་མཚོན་ནི་ཤུབས་ལ་དྲོངས། གསུངས་མི་ནུག་ལུང་བསྟན་དེ་འདྲ་ཡོད་ཟེར། ཨ་ནི་བཟུམ་སྦེ་སྤྱི་དཔོན་ཉིད་ཀྱི་མ་འོངས་ལུང་བསྟན་ནང་ལུ་ད་ཨ་ནི་སྦེ་ཨིན་མས་ལགས། ད་ནཱ་ལས་མར་རིམ་པ་བཞིན་དུ་ད་སེང་ལྕམ་འདི་འབྲུག་ལུ་ཞོན་ནས་འབྲུག་ཕྲུག་ལེན་ཟེར་མི་འདི་སེང་ལྕམ་འདི་སེང་ལྕམ་འབྲུག་མོ་ཟེར་ཨིན་མས་ཏེ་སྨོ་ལགས། སེང་ལྕམ་འབྲུག་མོ་ཟེར། ཨ་ནི་ཚུ་མནའམ་སྦེ་ལེན། དེ་ལས་ཏེ་བྱང་གི་བདུད་འདི་བཏུལ། ཨ་ནི་བཟུམ་གྱི་རིམ་པ་བཞིན་དུ་འབད་དེ་མ་གཏོགས་ཅིག་ལུ་ད་རྒྱལཔོ་ངོ་མ་སྦེ་ཡར་བསྐྱལ་ནི་བཟུམ། དེ་ལས་ཏེ་དེ་བཟུམ་གྱི་རྩ་དང་སྤུ་ལས་ར་ག་ཐོབ་སྦེ་འབད་ནི་མི་འོང་། གསང་བ་གི་ཐོག་ལུ་སྦེ་བཞག་དགོ་ཟེར་མི་གི་ལུང་བསྟན་ནི་ཡོད། ཨ་ནི་འདི་ད་རེས་ཁོ་ལུ་དུས་ལུ་བབ་བཟུམ་ཅིག་འདུག་སྨ་རེ་ཟེར། ཨ་ནི་བཟུམ་གྱི་གཏམ་དང་ལོ་རྒྱུས་འདི་ལེ་ཤ་ཡོད་གོ་ཟེར། ད་ཨ་ནི་རྒྱ་ཚ་ཞལ་དཀར་ཁྱོད་ཀྱི་ཁ་ཐུག་ལས་འབད་རུང་གཏམ་འདི་ཨ་ནི་གི་མགོ་འདི་རྒྱས་པ་སླབ་ནི་མི་འོང་སྨ་རེ་ཟེར། ཨ་ནི་འདི་ཚུ་གསང་བཞག་དགོ་པའི་གི་ལོ་རྒྱུས་ཨིན། ང་གིས་ད་ལྟོ་ཚུན་ཚོད་བར་ན་ཁོ་ལུ་སྤྱི་དཔོན་ང་གིས་མ་གཏོགས་ཅིག་ལུ་ཨ་ནི་བཟུམ་གྱི་མ་འོངས་ལུང་བསྟན་འདི་ཤེས་མི་ག་ཡང་མེད། ང་གིས་ཤེས་ས་ཟེར་ཅི་རུང་ར་ང་གིས་མི་ཕུད་རྡོག་གཅིག་གི་གདོང་ཁ་ལུ་རྩ་དང་སྤུ་ལས་ར་མ་སླབ་ཟེར། ད་རེས་དུས་ཚོད་རན་ཏེ་གི་སྦེ་ཁྱོད་ཀྱི་གདོང་ཁར་སླབ་དོ། ཁྱོད་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་ཨ་ནི་མགོ་འདི་རྒྱས་ཏེ་གི་སྦེ་གཏམ་འདི་ཕར་དང་ཚུར་རྩ་དང་སྤུ་ལས་ར་སླབ་ནི་མི་འོང་ཟེར། ད་དེ་འབད་ནི་འདི་གིས་ཁྱོད་རྒྱ་ཚ་ཞལ་དཀར་ཁྱོད་འཚབ་དགོཔ་མེད་ཟེར། ད་འགོག་བཟའ་ལྷ་མོ་གི་སྲས་འདི་ཁོ་ལོ་12་མ་ལང་ཚུན་ཚོད་ཀྱི་ནང་ན་ལུ་ཁོ་ར་ག་དགའཝ་འབད་བཅུག་དགོ་ཟེར། ང་བཅས་ཀྱིས་ཁོ་ར་རུང་ག་དགའ་མི་འདི་འབད་སྦེ་དེ་ལས་ང་བཅས་ཀྱིས་དེ་ལས་ཏེ་ཁོ་གི་རྗེས་སུ་འབྲང་སྟེ་གི་སྦེ་ཏེ་ཁོ་སྡོད་ནི་མ་གཏོགས་ཅིག་ལུ་ང་བཅས་ཀྱིས་ཆོ་ག་བརྩམ་ལཱ་འགོ་བརྩམས་ཏེ་གི་སྦེ་ཁོ་རྒྱལཔོ་སྦེ་བསྐྱལ་ཁོ་གོང་ལུ་བཀུར་ཨ་ནི་བཟུམ་འབད་དགོ་པའི་ག་ནི་མེད། ལོ་12་ཚུན་ཚོད་ནང་འཁོད་ལུ་སྤྱིར་བཏང་ངེ་ང་བཅས་ར་གི་ཨ་ལུ་ར་ཨིན། དེ་རུང་ཁོ་ར་ཨ་ལུ་གི་མཛད་པ་སྦེ་ཨ་ལུ་གི་བྱ་སྤྱོད་སྦེ་ཁོ་ར་ག་དགའཝ་འབད་བཅུག། དེ་ནང་ལུ་ང་བཅས་ཀྱིས་ཁོ་གི་རྗེས་སུ་འཇུག་སུ་འཇུག་མ་ཚུགས་རུང་ཁོ་གི་ཁོ་ར་གི་ཨ་ལུ་གི་ལཱ་བཟུམ་འདི་ལུ་ང་བཅས་ཀྱིས་བཀག་མ་རྐྱབ་པར་སྦེ་ད་ཨ་ནི་སྦེ་སྡོད་ནི་མ་གཏོགས་ཅིག་ལུ་དོན་དག་ཡོདཔ་དང་མེད་པའི་གི་བློ་ཡར་སླབ་མར་སླབ་ག་ཅི་འབད་ཡི་ལོ་གུ་ཅི་འབད་ཡི་ལོ་ཟེར་འབད་དགོཔ་རྩ་དང་སྤུ་ལས་ར་མེད་སྨ་རེ་ཟེར། ད་རུང་ཨ་ནི་ལོ་12་ལང་དུས་ཚོད་དུས་ལ་བབ་པའི་སྒང་ལས་ཁྱོད་ཚ་གྱང་མ་ལང་ཟེར། དགྲ་བཏུལ་དགོ་རུང་བཏུལ་ཟེར། བདུད་གཏན་ལ་ཕབ་དགོ་རུང་ཕབ་སྟེ་གི་སྦེ་བདུད་ཕམ་ལྷ་རྒྱལ་པོ་འདི་ངེས་བདེན་ཨིན་སྨ་རེ་ཟེར། དེ་འབད་ནི་འདི་གིས་ཁྱོད་ཀྱིས་ཁོ་གི་སྐོར་ལས་ཚ་གྱང་མ་ལང་ཤིག་ཟེར་རུང་གནམ་དང་ས་གཉིས་འགུམ་རྒྱུ་ལོག་སྟེ་གི་སྦེ་ས་ནམ་མཁའ་ལས་མར་བསྐྱལ་གནམ་འོག་ལས་མར་བཏིང་གནམ་ས་ཁ་བརྡབ་ཟེར་ཅི་རུང་ར་དེ་ལུ་སྐྱོན་ག་ནི་མི་འབྱུང་སྨ་རེ་ཟེར། དེ་འོ་འདི་རྒྱ་ཚ་ཞལ་དཀར་ཁྱོད་ར་ཐུགས་འཚབ་འཚུབ་མ་བཏང་པར་ཐུགས་བདེ་ཏོག་ཏོ་སྦེ་བཞུགས་ཤིག་ཟེར། དཔོན་ཞལ་དཀར་དཔོན་ཁྱོད་ར་ཟེར། ང་སྤྱི་དཔོན་ཉིད་ཀྱི་བློ་སེམས་འདི་ད་གནམ་མེད་ས་མེད་བདེ་ཏོག་ཏོ་བློ་བག་ཕེབས་ཏོག་ཏོ་ཨ་ནི་སྦེ་ཡར་སོ་ཡི་ཟེར་མས། ང་ལུ་ད་ངེ་ལུ་ཐེ་ཚོམ་ག་ནི་མེད་པར་སྦེ་ད་ཨ་ནི་སྦེ་ཡོད་ངེའི་སེམས་འདི་ཟེར། ཨ་ནེམ་ཅིག་གི་བར་ན་ལུ་དཔོན་རྒྱ་ཚ་ཞལ་དཀར་ཁྱོད་ར་ད་ལྟོ་ད་ཨ་ནི་ཏེ་རྒྱ་ཚ་ཞལ་དཀར་འདི་མ་འཁྲུངས་ཚུན་ཚོད་ནང་འཁོད་ལུ་སྤྱིར་བཏང་གི་གླིང་འདི་ལུ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་དེ་ལས་སྟོད་སྨད་བར་ཟེར་ཡོདཔ་ད་ལུ་ད་ཨ་ནི་སྡེ་ཚན་གསུམ་སོ་སོ་ཨིན་ཟེར་ཅི་རུང་ར་དབང་ཤུགས་ཆེ་ཤོས་འདི་ཨ་ནི་སྟོད་གླིང་ཟེར་མི་འདི་ཨ་ཁུ་ཁྲོ་ཐུང་གི་སྡེ་ཚན་འདི་ནང་ཕར་ཨིན་ཟེར་མས། ཨ་ནི་འདི་ཨ་ཁུ་ཁྲོ་ཐུང་གི་སྡེ་ཚན་འདི་ནང་ལུ་གནམ་མེད་ས་མེད་ཤུགས་འདི་ཆེ་ཤོས་འདི་ཏེ་ཨ་ནི་ནང་ལུ་ཡོད་པས་ཟེར་མས། སྤྱིར་བཏང་གི་དབང་ཚད་འདི་ཏེ་ཁོང་གི་ལག་པར་ཡོད་དེ་གིས་སྦེ་གླིང་སྨད་འདི་དང་གླིང་དེ་ལས་བར་ན་གོངམ་འདི་ལུ་དཔོན་ཡོད་ཟེར་ཅི་རུང་ར་དེ་ལས་དབང་ཚད་ཆེ་ཤོས་འདི་ཨ་ནི་ཁྲོ་ཐུང་གི་སྡེ་ཚན་འདི་གི་ལག་པར་ཡོད་པས་ཟེར་མས། ད་ཡུདཔ་ཅིག་ཁ་ལས་ཨ་ནི་རྒྱ་ཚ་ཞལ་དཀར་འདི་སྐུ་འཁྲུངས་པའི་ཉིནམ་ལས་དེ་ལས་ཏེ་ངམ་ངམ་ཤུགས་ཀྱིས་སྦེ་དབང་ཚད་འདི་ཏེ་རྒྱ་ཚ་ཞལ་དཀར་གྱི་ལག་པར་ལུ་ཤོར་སོང་ཤོར་སོང་ཤོར་སོང་སྦེ་ད་ཤོར་སོང་ཤོར་སོང་ཟེར་ཡུདཔ་ཅིག་ཧ་ལམ་ད་གླིང་སྟོད་འདི་དང་བར་འདི་བ་འདི་ཤུགས་འདི་སྨད་འདི་ར་ཆེ། ཏེ་ག་ར་གིས་ཏེ་རྒྱ་ཚ་ཞལ་དཀར་འདི་དཔོན་སྦེ་ར་ད་ཨ་ནི་སྦེ་རྩིས་ཏེ་ཡོད་དོ་མས་ཏེ། དེ་འབད་ནི་འདི་གིས་ཨ་ཁུ་སྤྱི་དཔོན་གྱིས་གསུངམ་ཨིན་པས། ཁྱོད་ར་ད་ལྟོ་དཔོན་འདི་ཁྱོད་ར་ཨིན། ཁྱོད་ར་ཨ་ནི་དཔོན་སྦེ་ར་ཁྱོད་ར་ག་ཨིནམ་སྦེ་ར་བཞུགས་ཤིག་ཟེར། ཁྱོད་ཀྱིས་ང་དཔོན་ལས་མར་བབས་ཏེ་གིས་སྦེ་དཔོན་འདི་ང་རའི་ནུ་གཅུང་འདི་བསྐོ། ང་ར་བཀའ་བློན་སྦེ་འདན་མ་བྱང་ཁྲ་འདི་སྒེར་བློན་སྦེ་བསྐོ་སྦེ་འབད་ནི་ཟེར་མས། དེ་བཟུམ་གྱི་ཐབས་ཐོབ་པའི་གི་ཐུགས་བསམ་མ་བཞེས་ཕྱག་བཞེས་མ་བྲིན་ཟེར། ཁྱོད་ར་ཨ་ནི་སྦེ་ར་བཞུགས་ཟེར། ང་ཨ་ཁུ་ང་གིས་ཁྱོད་ཀྱི་བློ་ཡི་ གྲོས་སྟོན་པ་སྦེ་ཁྱོད་ཀྱི་ཆ་རོགས་ཁྱོད་ཀྱི་བློ་ཕམ་སེལ་མི་ཁྱོད་ཀྱི་གྲོས་སྟོན་མི་སྦེ་ཁྱོད་ཀྱི་ཇུས་འགོ་སྟོན་མི་སྦེ་ཁྱོད་ཀྱི་བསྟུན་གྲོས་རྐྱབ་ས་གི་སྦེ་ཨ་ནི་ཨ་ཁུ་ང་གིས་འབད་འོང་ཟེར། ད་དེ་ལས་ཏེ་བློན་པོ་འདི་ད་ལྟོ་རུང་འདན་མ་བྱང་ཁྲ་གིས་འབད་འདུག། ཏེ་དེ་བློན་པོ་གི་རུ་སྣེ་འདི་ཏེ་ཁོ་གིས་ར་འདྲེན་བཅུག་ཟེར། ད་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་ད་ལྟོ་བཟུམ་སྦེ་ར་ད་ཨ་ནི་སྦེ་འབད་ཤིག། ཨ་ནི་སྦེ་འབད་བ་ཅིན་དེ་ཚུ་ང་བཅས་ག་ར་ཚེ་ཧེ་མ་གི་གླིང་གི་ལས་དང་དེ་ལས་ད་ལྟོ་གི་ལུང་བསྟན་དང་འཁྲིལ་ཏེ་གི་སྦེ་རིམ་པ་བཞིན་དུ་ཨ་ནི་སྦེ་བསྐོས་བཏང་སྟེ་སྦེ་དེ་དང་འཁྲིལ་ཏེ་གི་ར་འབད་ནི་ཨིན་སྨ་རེ་ཟེར། ཁྱོད་མ་འཚབ་ཤིག། ཡུན་མ་རིང་བར་ང་བཅས་ཆ་ཁྱབ་ལུ་སྐྱིད་པའི་ཉི་མ་འདི་ཤར་ར་ཤར་འོང་ཟེར། དེ་འབད་ནི་འདི་གིས་དཔོན་རྒྱ་ཚ་ཞལ་དཀར་ཁྱོད་ང་གིས་སླབ་མི་གི་གླུ་འདི་སེམས་ཁར་བཞག་ཞིནམ་སྦེ་ཏེ་ཁྱོད་ཀྱི་ཐུགས་ཁ་ལུ་ཨ་ནི་བསྣམས་ཞིནམ་སྦེ་ཕྱག་ལཱ་འདི་ཨ་ནི་སྦེ་གནང་སྨ་རེ་ཟེར། ད་དེ་ལས་ཏེ་ཨ་ཁུ་སྤྱི་དཔོན་འདི་གིས་ཏེ་ལོ་རྒྱུས་འདི་གླུ་འདི་ཨ་ནི་སྦེ་གསུངས་པས། ད་དེ་ལས་ཁོང་ར་ཨ་ཁུ་དང་ཚའོ་མས་ཏེ་སྨོ་ཤ་ལགས། ཨ་ཁུ་དང་ཚའོ་འབད་རུང་དེ་ལས་ཏེ་སྤྱི་དཔོན་འདི་ཨ་ཁུ་ཨིན་པས། དབང་ཚད་འདི་ཚུ་དེ་འབདཝ་ད་དཔོན་འདི་རྒྱ་ཚ་ཨིན་པས། ཏེ་ཨ་ནི་ཁོང་ར་གཉིས་ད་དེ་ལས་ཏེ་གསུང་གྲོས་ཞིབ་ཞིབ་སྦེ་མ་བཏུབ་བཏུབ་སྦེ་གནང་སྦེ་འབད་ཞིནམ་ཏེ་གཅིག་གིས་གཅིག་ལུ་ཐུགས་ལུ་དོགས་པ་རྩ་དང་སྤུ་ལས་ར་མེད་པའི་ཐེ་ཚོམ་མེད་པའི་ཐུགས་དགྱེས་པའི་ངང་ནས་སྦེ་དེ་ལས་ཏེ་རྒྱ་ཚ་ཞལ་དཀར་འདི་ཏེ་ལོག་སྟེ་གི་སྦེ་རུང་ཁོ་རའི་གི་ས་གོ་ནང་ལུ་དེ་སྦེ་ཕེབས་ཅི་ཟེར་ཨིན་པས། ཏེ་སྤྱི་དཔོན་གྱིས་གསུངས་མི་འདི་དེ་ལས་མ་པ་ལས་ར་བློ་ཆ་རྒྱུས་ཡོད་པའི་གི་བློ་རྒྱ་ཕུགས་མཐོང་བའི་གི་བློ་ཨིནམ་འདི་ག་གིས་ཤེས་ག་གིས་ཆ་བཞག་ནི་འདི་གིས་ཏེ་རྒྱ་ཚ་གིས་གཞན་དང་གཞན་གྱིས་གསུངས་མི་འདི་ལུ་སླབ་མི་འདི་ལུ་ཆ་མ་བཞག་ཟེར་ཅི་རུང་ར་སྤྱི་དཔོན་གྱིས་གསུངས་མི་འདི་ལུ་ཏེ་ཆ་བཞག་ར་བཞག་པས་ཟེར་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་ད་དེ་ལས་ཏེ་ཁྲོ་ཐུང་འདི་ཏེ་མནོ་བསམ་ག་དེ་སྦེ་བཏང་ཡི་ཟེར་བ་ཅིན་ཏེ་ཁྲོ་ཐུང་འདི་ཏེ་དེ་ཚེ་ལས་ར་འགོ་བཙུགས་ཏེ་གི་སྦེ་ཁོ་སེམས་བག་མ་ཆགས་སྨོ་ཤ་ལགས། ད་དེ་ལས་ཏེ་ཧེང་སྐལ་ར་ཁྲོ་ཐུང་འདི་ཏེ་ད་ཨ་ནི་སྦེ་མནོ་བསམ་བཏང་ཡི་ཟེར་མས། ཝའི་དུས་ཅི་མཐོང་མི་གི་རྨི་ལམ་འདི་དང་ཏེ་ཕྱི་ཁ་གི་རྟགས་དང་རྟེན་འབྲེལ་ག་ཅི་ར་བལྟ་ས་ཟེར་ཅི་རུང་ར་ཡ་ལུ་གཅིག་ཁ་ལས་མར་ལུ་རྟེན་འབྲེལ་བཟང་དྲགས་ཡ་ལུ་གཅིག་ཁ་ལས་མར་ལུ་རྟེན་འབྲེལ་ངན་དྲགས་སྦེ་ཨ་ནི་ཧམ་པ་གཉིས་སྦེ་བྱུང་དོ་ཟེར། རྨི་ལམ་བཟུམ་ཅིག་འབད་ཟེར་ཅི་རུང་ར་རྨི་ལམ་ཡ་ལུ་ཅིག་གནམ་མེད་ས་མེད་བཟངམ་བཟང་ས་ར་ཡ་ལུ་ཅིག་གནམ་མེད་ས་མེད་ངནམ་ངན་ས་ར། ཕྱི་ཁ་གི་རྟེན་འབྲེལ་བཟུམ་ཅིག་འབད་ཟེར་ཅི་རུང་རྟགས་མཚན་བཟུམ་ཅིག་འབད་ཟེར་ཅི་རུང་ར་ཡ་ལུ་ཅིག་གནམ་མེད་ས་མེད་བཟངམ་བཟང་ས་ཡ་ལུ་ཅིག་ངནམ་ངན་ས་ར་ཨིན་པས་ཟེར། ད་ཨ་ནི་སྦེ་བལྟཝ་ད་ལུ་རྟེན་འབྲེལ་ངན་པ་འདི་ག་ར་ང་བཅས་ནི་གླིང་སྟག་རོང་གི་སྡེ་ཚན་ཟེར་ཆོས་བརྒྱུད་ཨ་ནི་འདི་ཚུ་ལུ་བྱུང་ནི་བཟུམ་ཅིག་འདུག་སྨ་རེ་ཟེར། ལྟས་ངན་པ་འདི་སྟབས་མ་བདེཝ་འདི་ག་ར་ཏེ་ང་བཅས་ལུ་བྱུང་ནི་ཨིན་པས་ཟེར། དེ་ལས་འདི་ར་མ་ཚད་ད་ཨ་ནི་ཚུན་ཚོད་འདི་ཁྲོ་ཐུང་འདི་གླིང་འགོ་དང་དང་པ་འགོ་བཙུགས་མི་གི་ཆོས་འཕེལ་ནག་པོ་ཟེར་མི་འདི་གི་གདུང་རྒྱུད་ལུ་ད་ཨ་ནཱ་ལས་མར་རིམ་པ་བཞིན་དུ་སེར་པོ་དེ་ལས་ལྷ་ཡ་དར་དཀར་ཟེར་ཨ་ནཱ་ལས་རིམ་པ་བཞིན་དུ་འབདཝ་ད་ལུ་གླིང་ཆོས་འཕེལ་ནག་པོ་འདི་ཏེ་གླིང་སྟོད་ཀྱི་ཁ་ཐུག་ལུ་ཨིན་དོ་མས་པ། ད་ཨ་ནི་འབད་ནི་འདི་གིས་ཨ་ནཱ་ལས་མར་རིམ་པ་བཞིན་དུ་ཆོས་འཕེལ་ནག་པོའི་གི་རྒྱུད་པ་བུ་རྒྱུད་ཏེ་མིང་སྟག་མོ་བུ་དགུ་ཟེར་སྟག་གི་མིང་ཡོད་མི་གི་དེ་ལས་ཏེ་རྒྱུད་པ་དགུ་བྱུང་ཡི་ཟེར་སླབ་མས། ད་ཨ་ནི་གི་ནང་ན་ཚུན་ཚོད་ཀྱི་ནང་ན་ལུ་གླིང་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ག་ར་གཅིག་སྦེ་འབད་ཞིནམ་ད་དེ་ལས་ཏེ་རང་རང་སོ་སོ་ལུ་དེ་ལས་ཏེ་དབང་ཚད་མེད་པར་ག་ར་ཨ་ནི་གླིང་ཆེ་རྒྱུད་འདི་གི་འོག་ལས་མར་ལུ་སྦེ་ད་ཨ་ནི་སྦེ་ཡོདཔ་མས། ཏེ་ཁྲོ་ཐུང་ཡང་ཨ་ནི་ནང་ཡོད་ནི་འདི་གིས་དེ་ལས་ཏེ་རྒྱ་ཚ་མ་འཁྲུངས་ཚུན་ཚོད་ནང་འཁོད་ལུ་ཁྲོ་ཐུང་འདི་གི་དཔོན་གྱི་རྒྱུད་པ་སྦེ་ཆོས་བརྒྱུད་ནང་ལུ་ད་ཨ་ནི་སྦེ་ཡོད་དོ་མས། ཏེ་མཐོ་ཤོས་ར་ཁོང་གི་སྡེ་ཚན་འདི་དབང་ཚད་ཆེ་ཤོས་ད་སྦེ། ཨ་ནི་སྦེ་ཡོདཔ་ད་ལུ་ད་ན་ཧིང་གཞེས་ཧིང་ཅིག་ཁ་ལས་གླིང་ཆུང་རྒྱུད་ཀྱི་སྡེ་ཚན་ནང་ལས་ཨ་ནི་འབུམ་པའི་གི་རྒྱ་ཚ་ཞལ་དཀར་འདི་སྐུ་འཁྲུངས་མི་ཉིནམ་ལས་འགོ་བཟུང་སྟེ་གི་སྦེ་ཁོ་གནམ་མེད་ས་མེད་དབང་ཚད་ཆེ་དྲགས་མི་གནམ་མེད་ས་མེད་ཤུགས་ཆེ་དྲགས་སྐྱེས་པ་དཔའ་བོ་ཅིག་སྦེ་སྐྱེས་ཡི། དེ་ལས་ཏེ་དྲག་ཤུགས་ཆེ་དྲགས་འབད་ནི་འདི་གིས་དེ་ལས་ཏེ་གླིང་ཆུང་རྒྱུད་འདི་ཚུ་ཚར་གཅིག་བ་ཚར་གཅིག་དབང་ཚད་ཆེཝ་ཚར་གཅིག་བ་ཚར་གཅིག་བཙན་སུ་བཙན་སུ་སྦེ་ནུས་པ་ཡང་ཚར་གཅིག་བ་ཚར་གཅིག་ཁོང་ཆེཝ་སྦེ་ཏེ་ཡར་སོ་ཡི་ཟེར། ད་དེ་གི་སྐབས་ལུ་དེ་ལས་ཏེ་ཡར་གླིང་ཆེ་རྒྱུད་ཀྱི་དཔོན་གསེར་པའི་ཉི་འབུམ་ཟེར་ཏེ་ཧོར་དང་དམག་རྐྱབ་ད་ལུ་དཔོན་གྱི་ཨ་ནི་ཉི་འབུམ་ད་རེས་ཚུན་ཚོད་ག་ཅི་རུང་ཐོན་ཏེ་འདུག་པ་ཏེ་སྨོ་ལགས། ཨ་ནི་ཁོ་ཡང་ཡོད་ཟེར་མས། ཏེ་འབྲིང་རྒྱུད་ཀྱི་དཔོན་ཨ་ནུ་པ་སེང་ཟེར་མི་འདི་ཏེ་ཡོད་ཟེར་མས། ཏེ་ཁོང་གཉིས་ཀྱིས་གཞན་རྒྱ་ཚ་ཞལ་དཀར་ལུ་ཁོང་གཉིས་ཆ་འགྲན་ཟླ་འབད་ཚུགས་ནི་ནུས་པ་འདྲ་འདྲ་ཨིན་ཟེར་ཅི་རུང་ར་ཏེ་ཁོང་གཉིས་ཀྱིས་དེ་ལས་ཏེ་རྒྱ་ཚ་ཞལ་དཀར་ལུ་རྒྱབ་འགལ་མི་འབད། རྒྱ་ཚ་ཞལ་དཀར་ལུ་གདོང་ལེན་མི་འབད་བར་དེ་ལས་ཏེ་ཁོང་ར་གསུམ་གཅིག་གི་རྒྱབ་གཅིག་གི་ཐོན་ཏེ་གི་སྦེ་འབད་ཞིནམ་ཏེ་ཁོང་གཉིས་ཆ་འདི་གིས་ཏེ་རྒྱ་ཚ་ཞལ་དཀར་འདི་ལུ་གནམ་མེད་ས་མེད་རྒྱབ་སྐྱོར་འབད་དེ་གི་སྦེ་ཏེ་རྒྱ་ཚ་ཞལ་དཀར་ཡར་བསྐྱལ་ད་ཡི་ཟེར། ལྷག་པར་དུ་སྤྱི་དཔོན་འདི་རོང་ཚ་ཁྲ་རྒན་འདི་གནམ་མེད་ས་མེད་མགུ་སྐོར་ཚ་དྲགས། ད་ཨ་ནི་འབད་ནི་འདི་གིས་ད་དབང་ཚད་འདི་ཁ་བ་འཕྲོག་པ་ ད་ཨ་ནི་རྒྱ་ཚ་ཞལ་དཀར་གྱི་ལག་པར་ཤོར་ཏེ་གི་སྦེ་ག་གིས་མགོ་མ་ཐོགས་པར་ཏེ་ཁོ་གླིང་ཆུང་རྒྱུད་འདི་ཚུ་གི་དེ་ལས་འབྲིང་རྒྱུད་ཆུང་རྒྱུད་ག་ར་ལུ་དབང་སྟེ་གི་སྦེ་ད་ཨ་ནི་སྦེ་ནུས་པ་ཐོན་ནི་ཡར་སོ་ཡི་ཟེར་སླབ་སོང་པ་ཅིན་ད་དེ་བ་ལྷག་སྦེ་ད་འགོག་མོ་འདི་གིས་དེ་ལས་ཏེ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་བུ་ཅིག་སྐྱེས་ད་ལོ་ཟེར། ད་བུ་འདི་གི་ཕ་འདི་ཁོ་གི་ཨ་པ་འདི་སེང་བློན་འདི་ཨིན་པས་ཟེར། ཁྲོ་ཐུང་ཁོ་རའི་ནུ་གཅུང་མས་ཏེ་སྨོ་ལགས། སེང་བློན་འདི་ཨིན་པས་ཟེར། ད་ཏེ་ཁོ་གི་རྒྱུད་པ་དྲང་མི་སྒང་ལས་དེ་ལས་ཏེ་ཨའི་འདི་དེ་ལས་ཏེ་ཀླུ་གི་གཙུག་ན་རིན་ཆེན་གྱི་བུམོ་ཨིན་ཟེར། སྲསམོ་ཨིན་ཟེར་ཨ་ནི་སྦེ། དེ་འབད་ནི་འདི་གིས་ཁོ་ཀླུ་གི་གཙུག་ན་རིན་ཆེན་གྱི་ཚ་བོ་ཡང་ཕོགཔ་ཨིན་པས་ཟེར། ད་འདི་ལུ་བསུ་མི་གི་ཀླུ་ཡི་བུམོ་དེ་ལས་ཏེ་བདུད་ལྕམ་དཀར་མོ་ཟེར་མི་འདི་ད་ཨ་ནི་སྦེ་ཡོད་པའི་ཁར་ལུ་དེ་ལས་ཏེ་འགོག་བཟའ་ལྷ་མོ་མོ་ར་ཡང་རྟག་བུ་ན་བུ་ར་ལྷ་བུ་ཀླུ་བཀུག་སྟེ་གི་སྦེ་ད་ཨ་ནི་སྦེ་སྡོད་མི་གི་མི་ཅིག། དེ་ལས་མོ་གི་ཕ་ཚན་འདི་དེ་ལས་ཏེ་མོ་གི་གཉེན་ཉེཝ་འདི་བར་ན་ཁོ་གི་གཉེན་དང་གཅིག་ཁར་ལུ་ད་ཨ་ནི་བཟུམ་གྱི་ཨིན་མས་ཟེར། དེ་ལས་ཏེ་མ་ལས་འབད་བ་ཅིན་གུ་རུ་རིན་པོ་ཆེ་གི་དེ་ལས་ཏེ་བརྒྱུད་པ་བྱིན་གྱིས་བརླབས་པ་ཨ་ནི་སྦེ་ཨིན་ཟེར། ག་ཅི་ལུ་མནོ་བསམ་བཏང་ས་ཅི་རུང་ར་ད་འབདན་འགོག་བཟའ་ལྷ་མོ་གིས་སྐྱེས་མི་གི་ཨ་ལུ་འདི་འདི་ཕྱེད་ཀ་མི་སྦེ་ཕྱེད་ཀ་འདྲེ་སྦེ་ཨ་ནི་བཟུམ་ཅིག་ལྷ་མིན་འདྲེ་མིན་ཅིག་ལྷ་མིན་མི་མིན་མི་ཅིག་མི་ཅིག་ཐད་རི་བ་རི་མ་འོངས་པ་ནང་ལུ་ཁོ་འགྱོ་སྟོབས་དང་ནུས་པ་ཅིག་སྦོམ་ཐོན་ཏེ་གི་སྦེ་ག་གིས་ཁོ་ལུ་དབྱེ་མི་ཚུགས་ནི་མས་ཟེར། ག་གིས་ཁོ་ཟིལ་གྱིས་གནོན་མི་ཚུགས་ནི་མས། ད་ལྟོ་རྒྱ་ཚ་ཞལ་དཀར་གྱིས་ར་ང་བཅས་ཀྱི་དབང་ཚད་འདི་འཕྱོག་ས་ས་འཕྱོག་ས་ས་འབད་དོ་ཟེར་སླབ་སོང་པ་གིས་ད་འདི་ཁོ་སྐྱེས་ད་པ་ཅིན་འདི་ང་བཅས་ཀྱི་དབང་ཚད་འདི་ཁོ་ལུ་ཤོར་ར་ཤོར་ནི་མས། ང་བཅས་ཁོ་གི་འོག་ལུ་ཚུད་ར་ཚུད་ནི་མས་ཟེར་མནོ་བསམ་བཏང་ཡི་ཟེར་མས། ད་ཨ་ནི་ཏེ་ཁྲོ་ཐུང་གི་བསམ་པ་ངན་པ་རང་སྡོད་ས་ཐོན་ནི་གི་ལོ་རྒྱུས་མས་སྨོ་ལགས། ད་འཇིག་རྟེན་གྱི་དཔེ་ལྟར་ན་སླབ་ནི་ཡོད། མི་ཆུང་ངུ་ལས་སྲིད། དགྲ་ཆུང་དུ་ལས་བཏུལ་ཟེར་ཨ་ནི་སླབ་དོ་བཟུམ་ཨིན་པས། ད་དེ་ར་དྲག་ནི་ཨིན་པས་ཟེར། ད་ཁོ་ད་ལྟོ་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ཁོ་བསྒྲལ་ད་པ་ཅིན་དྲག་ནི་ཨིན་པས་ཟེར་མི་གི་དེ་ལས་ཏེ་བསམ་པ་ངན་པ་མནོ་བསམ་བཏང་མི་ཤུལ་ད་ཞག་གསུམ་གྱི་རྒྱབ་ཁ་ལས་ཨིན་མས། ད་ཁོ་སྐྱེས་ཏེ་གི་སྦེ་སྲས་འདི་གེ་སར་རྒྱལཔོ་འདི་འཁྲུངས་ཏེ་གི་སྦེ་ཞག་གསུམ་ལངམ་ད་ལུ་ད་ཨ་ཁུ་ཁྲོ་ཐུང་འདི་གིས་ཁོ་རའི་གི་རྟ་དེ་ལས་གུ་གུ་རོ་རྫོང་ཟེར་མི་འདི་ཁར་ཞོན་སྦེ་ཡོད་ཤུལ་ད་འདི་གི་སྲོལ་ལུ་ཨ་ནི་སྦེ་ཨ་སྟག་གི་ཡུལ་འདི་ནང་གི་ལུགས་སྲོལ་ལུ་ཏེ་ཨ་ལུ་འདི་སྐྱེས་སྦེ་ཏེ་དང་ཕུ་ང་བཅས་ཀྱི་གཡུས་ཁ་ལུ་ལུགས་སྲོལ་ནང་ལུ་ཏེ་ཨ་ལུ་འདི་སྐྱེཝ་ད་ལུ་ཏེ་ཨ་ལུ་འདི་གི་ཁ་ལུ་མར་ཅིག་བཙུགས་ནི་འདུག་པ་ཏེ། ཨ་ནི་བཟུམ་སྦེ་ཏེ་འགོ་དང་དང་པ་གི་མར་འདི་དེ་ལས་ཏེ་ཕམ་འདི་ཨ་ཁུ་འདི་བཟུམ་ཅིག་ཨ་ནི་གི་མི་ནུས་པ་ཡོད་མི་གི་ཕམ་རྒས་ཤོས་ཕོ་རྒས་ཅིག་གིས་བཙུགས་དགོ་དོ་མས་པ། ད་ཨ་ནི་འདི་ཁོང་གླིང་གི་དཔོན་སྦེ་ཏེ་དེ་འབད་ནི་འདི་གིས་ཨ་ཁུ་ནུས་པ་ཡོད་མི་གི་ཕམ་རྒས་ཤོས་ཕོ་རྒས་ནུས་པ་ཡོད་མི་ཅིག་གིས་བཙུགས་དགོ་མས་ཏེ། ད་ཨ་ནི་ཨིན་མི་ཚུ་གིས་སྦེ་དེ་ལས་ཨ་ཁུ་ཁྲོ་ཐུང་འདི་གིས་དེ་ལས་ཏེ་ཨ་ལུ་འདི་ལུ་མར་གྱི་ནང་ན་ལུ་དེ་ལས་སྦྲང་རྩི་ཨ་ནི་འདི་ཚུ་བླུགས། ད་དེ་ལས་ཏེ་ག་ཅི་ཨིན་རུང་ཨ་ལུ་གིས་ཟཝ་ད་ལུ་ཁ་ལུ་གནམ་མེད་ས་མེད་ཞིམ་ཏོང་ཏོ་ཟ་ཡི་ཟ་ཡི་ར་ཟ་དགོ་མནོ་སི་སི་ཅིག་ཨ་ནི་བཟུམ་ལེ་ཤ་ཅིག་བཟོ། ད་དེ་གི་ནང་ན་ལུ་ད་ཁོ་གིས་དུག་བླུགས་ཏེ་གི་སྦེ་ཨ་ནི་ནང་ལུ་དེ་ལས་རྒྱ་དུག་དེ་ལས་ཏེ་ཡུ་མོ་འཇུ་རྒྱལ་ཟེར་མི་ཅིག་ཡོད་ཟེར་མས། དུག་འདི་ཨ་ཙི་ཙི་རེག་པ་ཅིན་དེ་ལས་ཏེ་ལྷང་འགྱོ་ར་མེད་པར་སྦེ་དེ་ལས་ཏེ་ཁ་ལས་སྐྱུག་རྔུབ་ལས་བཤལ་ཏེ་གི་སྦེ་དྲན་མེད་ཀྱི་ད་ཨ་ནི་སྦེ་ཤི་མི་གི་དུག་ཅིག་ཡོད་ཟེར་མས། དུག་འདི་ད་ཨ་ནི་འདི་ཏེ་བཞེས་སྒོ་འདི་གི་ནང་ན་བཏབ་སྦེ་ཡོད་ཤུལ་ཏེ་ཨ་ལུ་འདི་གི་སྐྱེས་མར་ཨིན་མི་གི་ཚབ་སྦེ་ད་ཨ་ནི་འབག་སྦེ་སྦེ་ཡོད་ཤུལ་ད་དེ་ལས་ཏེ་མནོ་བསམ་ལམ་བདའ་འགྱོཝ་ད་ལུ་མནོ་བསམ་ངན་པ་འདྲ་མ་འདྲ་ཏེ་གོམ་ཐེངས་གང་དོ་པོ་གསུམ་ག་སྤོ་ས་ལུ་གོམ་ཐེངས་རེ་ནང་ལུ་མནོ་བསམ་ངན་པ་འཆར་གཞི་ངན་པ་རེ་ཨ་ནི་སྦེ་བརྩམས། ང་ཁོ་ཨ་ནི་སྦེ་བསད་ནི་ཨིན་ཟེར། ང་ཁོ་ཨ་ནི་སྦེ་བསྒྲལ་ནི་ཨིན་ཟེར། ཁོ་ང་ལྷང་འགྱོ་ར་མི་བཞག་པར་སྦེ་རྩ་མེད་ར་བཏང་ནི་ཨིན་ཟེར། ཨ་ནི་བཟུམ་གྱི་མནོ་བསམ་ངན་པ་ངན་པ་ཙང་ཙང་བཏང་སྟེ་གི་སྦེ་གོམ་སྤོ་ཡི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 ་འོངམ་ད་ར་ལམ་འགྱོ་དོ་ར་མ་ཚོར་བར་མར་ཁོང་གི་ས་གོ་ནང་ལུ་ལྷོད་སོ་ལོ་ཟེར་ཨིན་པས་ལགས། འགོག་བཟའ་ལྷ་མོ་གི་ས་གོ་ནང་ལུ། ཏེ་མར་ལྷོདཔ་ཅིག་ཏེ་ཁོ་གིས་གནམ་མེད་ས་མེད་ཏེ་མ་དགའ་རུང་དགའ་ཟེར་བཏབ། དེ་ལས་མ་ཕངས་རུང་ཕངས་ཟེར་བཏབ་སྟེ་གི་སྦེ་འབད་ཞིནམ་ཨའི་ངེ་གི་ཚའོ་ཝའི་ཟེར། ངེ་གི་ག་ཅི་ལོ་འགོག་བཟའ་ལྷ་མོ་འདི་གིས་ངེ་གི་ཚའོ་ཅིག་ཏེ་སྐྱེས་ད་ལོ་ཟེར། ཨའི་ད་ཨ་ཁུ་ངེ་གི་ཚའོ་ཝའི་ཟེར་གནམ་མེད་ས་མེད་མ་པ་ཕངས་པ་ར་འདྲཝ་བཟོ་སྟེ་གི་སྦེ་འབད་ཞིནམ་སླབ་ཨིན་ཟེར་སླབ་མས། པ་ཨ་ལུ་འདི་ཏེ་ཞག་གསུམ་བ་མ་འགྱོ་བས་ཏེ་གཞན་སྐྱེས་ཏེ་གི་སྦེ། པ་ཏེ་ཁོ་གཞན་དང་མ་འདྲཝ་ཅིག་ཨིན་པས། ད་ཞག་གསུམ་ལང་མི་སྒང་ལས་ཏེ་ལོ་གསུམ་ལང་སོ་བཟུམ་གྱི་བོང་ཚོད་འདི་ཚུ་ཁོ་ལུ་རྫོགས་ཏེ་གི་སྦེ་ལོ་གསུམ་གྱི་ཚེ་ལང་སོ་ལོ་ཝའི། ཨ་ལུ་འདི་ག་དང་ཡང་མ་འདྲཝ་ཅིག་འདུག་སྨ་རེ་ཟེར། ང་བཅས་སྨུག་པོ་གདོང་གི་རྒྱུད་པ་འདི་ལུ་དེ་བཟུམ་གྱི་ནུས་པ་ དེ་བཟུམ་གྱི་ཁྱད་པར་འདི་ནུས་པ་འདི་ཡོད་གོ་ཟེར། ཡོད་པ་ལྟར་དུ་ཨ་ལུ་འདི་ལུ་འདི་ཚང་སྟེ་ར་སྡོད་ནུག་སྨ་རེ་ཟེར། ཏེ་གཞན་ཏེ་སྐྱེས་སོ་ཅིན་ཏེ་ང་བཅས་ཨ་ཁུ་འདི་ཚུ་གི་ཁ་ཐུག་ལས་ཕམ་འདི་ཚུ་གི་ཁ་ཐུག་ལས་སྐྱེས་མར་འདི་ང་བཅས་ཀྱིས་བྱིན་དགོཔ་ཨིན་ཟེར། ཨིན་རུང་ར་ཏེ་ཁྱོད་ཀྱི་ཨ་ལུ་འདི་སྐྱེས་སོ་ཅིན་ང་བཅས་ཀྱིས་མ་ལྷོད་པས་ཟེར། དེ་ལས་ཏེ་ཨ་ཁུ་ཡོད་རུང་ཕན་མི་ཐོགས་པས་སྨོ་ཟེར་ཁྱོད་ལུ། ད་དེ་ལས་སྤྱི་དཔོན་ལུ་ཁ་ཅིག་བཏང་མས། ཨ་ནི་སྤྱི་དཔོན་རོ་ཁོ་འདི་ཟེར། སྤྱི་དཔོན་རོ་རྒསཔ་འདི་ཁོ་ག་ཏེ་ལས་ཕར་འཛུལ་སྡོདཔ་ཨིན་ན་སྨོ་ཟེར། གཞན་ག་ཏེ་གི་ས་གོ་ནང་ལུ་ཁོ་ལྷོད་དེ་ག་ཡང་མ་ལྷོདཔ་ལས། ད་རེས་ཏེ་ཨ་ནི་རོ་རྒསཔ་འདི་ཏེ་ག་ཏེ་ལས་ཕར་འཛུལ་སྡོདཔ་ཨིན་ན་སྨོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། དེ་ལས་ཏེ་གྱང་པའི་གི་དུས་ལུ་དེ་ལས་ཏེ་གོ་ལ་འདི་ལུ་དྲོད་མིན་འདུག་ཟེར། ལྗིད་མིན་འདུག་ཟེར། ལྟོཝ་བཀྱེས་པའི་དུས་ལུ་ཟས་ལུ་བཅུད་མིན་འདུག་ཟེར་སླབ་མི་འདི་བདེན་ར་བདེན་མས་ཟེར། ཨ་ནི་སྤྱི་དཔོན་འདི་དགོ་པའི་དུས་ནང་རྩ་དང་པོ་ལས་ར་འོང་ནི་མིན་འདུག། མ་དགོ་པའི་གི་དུས་ནང་ཁོ་ལྟ་བུ་ན་བུ་ར་ཨ་ནི་སྦེ་ར་འོང་སྡོདཔ་ཨིན་ཟེར། དེ་འབད་རུང་ར་ཁྱོད་སེམས་ཤི་མི་དགོ་པ་སྨ་རེ་ཟེར། ཏེ་ང་བཅས་ཨ་ཁུ་འདི་ཚུ་ཏེ་ཨ་ནི་སྦེ་ཁོ་མ་འོང་རུང་ང་ཡོད་པ་ཏེ་ཟེར། དེ་བཞིན་ང་ཡང་དེ་ཚེ་ལས་ར་འོང་ནི་ཨིན། ཏེ་ཨིན་རུང་ར་ཏེ་ང་མ་གོ་ཟེར། ཏེ་ང་མ་གོ་བར་སྦེ་ད་ཨ་ནི་སྦེ་ལུས་སོ་ཡི་ཟེར། ཏེ་དེ་འབད་ནི་འདི་གིས་ཁྱོད་འགོག་བཟའ་ལྷ་མོ་ཁྱོད་སེམས་ཤི་མི་དགོ་པས་སྨ་རེ། ཁྱོད་ཀྱིས་ཕར་ཨ་ལུ་གཞན་དང་མ་འདྲཝ་ཅིག་ངེ་གི་ཚའོ་རྡོ་རེ་རེ་དུས་ཀ་ཀ་ཅིག་སྐྱེས་ད་ལུ་ཟེར། ད་ཨ་ནི་སྐྱེས་མར་འདི་བྱིན་མ་མ་ལྷོད་ཟེར་ཅི་རུང་ར་དེ་གི་ཚབ་སྦེ་ད་རིས་ང་གིས་ཨ་ལུ་གི་ས་ནི་བཞེས་སྒོ་མ་བཏུབ་བཏུབ་སྦེ་ལེ་ཤ་འབག་ཐོན་ཡི་ཟེར་ཞུ་ནི། དེ་ལས་ཨ་ལུ་འདི་ཚུར་ལེན་སྦེ་འབད་ཞིནམ་ད་ཁོ་གིས་ཏེ་འགོག་བཟའ་ལྷ་མོ་ལས་ཏེ་ཚུར་ལེན་སྦེ་ཞིནམ་ཨ་ལུ་འདི་ཕར་མར་བཏབ། ཕར་ཟེར་བཏབ་སྟེ་གི་སྦེ་ཏེ་ཕར་གཡུག་ཚུར་གཡུག་སྟེ་གི་སྦེ་དེ་ལས་ཏེ་ཟུར་ཁར་འབག་སྟེ་གི་སྦེ་ཏེ་འགོག་བཟའ་ལྷ་མོ་འདི་གིས་ཏེ་མི་གི་དོགས་པ་མེད་ཟེར་མས་ཏེ། དེ་ལས་ཏེ་ཁོ་གིས་ཏེ་ཨ་ནི་འདི་ཨ་ལུ་འདི་ལུ་ཏེ་ཨ་ནི་བཞེས་སྒོ་ནང་དུག་ཡོད་མི་འདི་མ་འདྲ་འདྲཝ་ལེ་ཤ་ད་ཨ་ནི་འདི་ཏེ་ཨ་ལུ་འདི་ལུ་བྱིན་བྱིནམ་ཨིན་ཟེར་མས། ད་ཨ་ནི་བྱིནམ་ད་ལུ་དེ་ལས་ཨ་ལུ་འདི་གིས་དེ་ལས་ཏེ་ཁོ་གིས་བྱིན་མི་གི་བཞེས་སྒོ་འདི་ཏེ་ལྷག་འཕྲོ་ར་མེད་པར་ག་ར་ཟ་ད་ཡི་ཟེར་མས། གཅིག་གི་ཁ་ཐུག་ལས་ཨ་ལུ་སྦེ་ཁ་ལུ་ཞིམ། དེ་ལས་ཏེ་དེ་འབད་ནི་འདི་གིས་ད་དེ་ལས་ཏེ་ག་ར་ལྷག་འཕྲོ་མེད་པར་ཟ་ད་པའི་ངང་ལས་ཁྲོ་ཐུང་མནོ་བསམ་བཏང་ཡི་ཟེར་མས། ད་ཨ་ལུ་འདི་གིས་བཞེས་སྒོ་ཨ་ནི་འདི་ག་ར་ཟ་ད་ཡི། ཏེ་དེ་གི་དུག་འདི་ཨ་ལུ་འདི་ཕར་བཞག། ང་བཅས་མི་སྦོམ་འབད་རུང་དུག་འདི་གིས་མི་ཤི་ཟེར། ད་ཁོ་མ་ཤི་བར་འདི་སྡོད་ཐབས་ག་ཏེ་འོང་ནི། ད་ཁོ་འདི་རྫོགས་ཅི་ཟེར། ད་འབདན་ངེ་གི་བསམ་པ་འདི་རྫོགས་པས་སྨ་རེ་ཟེར། ཁོ་ར་གནམ་མེད་ས་མེད་སེམས་དགའ་སྦེ་ཞིནམ་ཏེ་ཨ་ལུ་འདི་གིས་ང་གིས་བྱིན་མི་བཞེས་སྒོ་འདི་ཏེ་ཁོ་ག་ར་ཟ་ད་ཡི་ཟེར་ཞིནམ་ཏེ་ཁོ་གནམ་མེད་ས་མེད་སེམས་དགའ་ཡི་ཁུངས་སྦེ། དོན་དག་ངོ་མ་འདི་ཁོ་གིས་དུག་འདི་བྱིན་ད་ལུ་དུག་འདི་ཨ་ལུ་འདི་གིས་མ་ཤི་བར་ལྷག་འཕྲོ་ར་མེདཔ་ཟ་ད་ཡི་ཟེར་མནོ་ཁོ་སེམས་དགའ་ར་ཡི་ཟེར་ཨིན་པས་ལགས། ཏེ་དེ་སྦེ་སྡོད་པའི་གི་བར་ན་ཀོ་ལུ་ར་ཏེ་ཨ་ལུ་འདི་ལུ་སྤྲུལ་པའི་གི་མི་འབད་ནི་འདི་གིས་གནོད་པ་ག་ཅི་རུང་བཞེས་སྒོ་འདི་སྦེ་རྩ་སྦེ་ཟ་སོང་ཅིན་ཁྲོ་ཐུང་གིས་ད་ལྟོ་ནཱ་ར་ཨ་ལུ་འདི་གི་ལགཔ་འདི་ཚུ་གི་ནང་ལས་མར་ལུ་མཛུབ་མོ་གི་རྩེ་ལས་མར་ལུ་ཨ་ནི་གི་དུག་གི་ནུས་པ་འདི་ཚུ་ནཱ་སྐྱུར་སྐྱུར་བཏང་སྟེ་གི་དུ་པ་བཟུམ་སྦེ་ཕྱི་ཁར་ཐོན་འགྱོཝ་ཨིན་པས་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཏེ་རོགས་རྣལ་འབྱོར་པ་ཏེ་རྩ་རླུང་གི་ནུས་པ་ཡོད་མི་འདི་ཚུ་གིས་ད་ཨ་ནི་སྦེ་ཏེ་བཏོན་བཏང་མི་ཟེར་འདུག་སྨོ། རླུང་དང་གཅིག་ཁར་སྦེ་ལྷ་པ་ནང་ལས་མར་ཨིན་རུང་བ་སྤུའི་བུ་ག་ནང་ལས་མར་ཨིན་རུང་ལག་པའི་གི་སོར་མོ་ནང་ལས་མར་ཨིན་རུང་ར་དུག་ཨིན་རུང་ནད་གཞི་ཨིན་རུང་ཨ་ནི་སྦེ་བཏོན་བཏང་ཚུགས་ཟེར། ཨ་ནི་བཟུམ་སྦེ་བཏོན་བཏང་དོ་བཟུམ་སྦེ་ཁྲོ་ཐུང་གིས་ད་ལྟོ་ནཱ་ར་དུག་གི་ནུས་པ་འདི་ཚུ་ཨ་ནི་སྦེ་ག་ར་ཕྱི་ཁར་བཏང་སྟེ་གི་སྦེ་ཐོན་འགྱོཝ་ཨིན་པས་ཟེར་ཨིན་པས་ལགས། ད་དེ་ལས་ཁྲོ་ཐུང་ནཱ་དོགས་ཅི་ཟེར་མས། དུག་འདི་གིས་ཁོ་ལུ་གནོད་མི་ཚུགས་པས་སྨ་རེ་ཟེར། ཁོ་ར་ནཱ་མནོ་བསམ་བཏང་ཐབས་མེད། ཁོ་སྤྲུལ་པ་གི་མི་ཅིག་ཨིན་ཟེར་མནོ་བསམ་མི་བཏང་པར། ད་ཨ་ལུ་འདི་གི་ཨའི་འདི་ཀླུ་འབད་ནི་འདི་གིས་ཀླུ་གི་རིགས་འབད་ནི་འདི་གིས་དེ་ལས་ཏེ་ཀླུ་འདི་ཚུ་ག་ར་དེ་ལས་ཏེ་ཁོང་ར་ལས་དུག་ཡོད། དུག་གི་རང་བཞིན་འབད་ནི་འདི་གིས་ཨའོ་དུག་འདི་གིས་འདི་ཨ་ལུ་འདི་ཚུ་ཨ་ལུ་འདི་ལུ་འདི་རྩ་ལས་གནོད་མི་ཚུགས་ནི་ཨིན་མས་ཟེར། ད་དུག་འདི་གིས་འདི་ཁོ་ལུ་རྩ་དང་པོ་ལས་གནོད་མི་ཚུགས་མས། ཁོ་ར་ཀླུ་གི་རིགས་འབད་ནི་འདི་གིས། ད་དེ་འབདཝ་ད་དོ་རུང་གནས་སྐབས་སོ་སོ་ཅིག་གི་ཐོག་ལས་སྦེ་ཁོ་བསྒྲལ་དགོ་ནི་ཨིན་མས་ཟེར། ད་ཨ་ནི་གི་སྐབས་ལུ་དེ་ལས་ཏེ་ཕར་འདི་དང་ཧ་ལམ་ཐག་རིང་ས་ཅིག་གི་ས་གོ་ནང་ལུ་དེ་ལས་ཏེ་བྲག་ནག་ལུང་ཟེར་མི་འདི་ནང་ལུ་དེ་ལས་ཏེ་ཨ་ནི་མ་པ་ཨིན་ནི་བོན་ཨིན་ཟེར་ན་མས། བོན་པོ་ཨ་ནི་གི་ཐོག་ལས་སྦེ་གནམ་མེད་ས་མེད་མཐུ་རྐྱབ་ནི་ལུ་ངན་རྐྱབ་ནི་ལུ་དེ་ལས་གནམ་མེད་ས་མེད་མཁས་དྲགས་ཡོད་མི་གི་དེ་ལས་ཏེ་ག་ཅི་ལོ་ཨ་མེས་སྒམ་པོ་ར་ཛ་ཟེར་མི་ཅིག་ཡོད་ཟེར་སླབ་མས་ལགས། ཨ་ནི་འདི་ཁོ་འདི་མཐུ་དང་ནུས་པ་བསམ་གྱིས་མི་ཁྱབ་པ་ཡོད་ནི་འདི་གིས་ཁོ་གིས་མཐུ་རྐྱབ། དེ་ལས་ཏེ་ཁོ་གིས་ངན་འདི་ཚུ་རྐྱབ་པ་ཅིན་ག་གིས་ཁོ་ལུ་གླགས་མི་ཁེལ་ཟེར། ཁོ་གི་འདྲེ་ར་འདྲེ་ཚུ་ལྷག་པར་དུ་ཁོ་མཐུ་དང་ནུས་པ་ལུ་བསམ་གྱིས་མི་ཁྱབ་པ་ཡོད་ཟེར་སླབ་སོང་པ་གིས་ཏེ་ཁོ་བོན་པོ་ཨིན་མི་ཁར་ལུ་བོན་པོ་ཤེས་རབ་ཡོན་ཟེར་བོན་པོའི་གི་སྟོན་པ་འདི་ཨ་ནི་གི་བཀའ་དང་ཡང་འགལ། ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ལུ་ལོག་ལྟ་གིས་དད་པ་མེད་མི་གི་མི་ཅིག་ཨིན་ཟེར་མས། ཏེ་དེ་འབད་ནི་འདི་གིས་ཁོ་གིས་འབད་མི་གི་ལཱ་ངན་པ་འདི་འཕྲལ་དང་འཕྲལ་ལུ་ཏེ་གནམ་མེད་ས་མེད་འགྱུར་ས་འགྱུར་མས་ཟེར་སླབ་མས། ཁོ་གི་ལཱ་འདི་གནས་སྐབས་ཅིག་ཏེ་ཧེ་མ་ལས་ཁོ་ར་མཐུ་ལུ་ནུས་པ་འདུག་ཟེར་སླབ་སོང་པ་གིས་ཏེ་ལཱ་ངན་པ་ཁ་ལུ་དེ་ལས་ཏེ་ཨ་ནི་བསྐྱེད་རིམ་འདི་ཚུ་ཡང་དེ་ལས་ཏེ་ཕྱི་འགྱུར་སྦེ་སྒོམ། ཡར་སངས་རྒྱས་ཀྱི་གོ་འཕང་ཐོབ་ནི་དང་སེམས་ཅན་ལུ་ཕན་ཐོགས་ནི་གི་དོན་དག་ལུ་སྦེ་མེན་པར་སྒོམ་པའི་སྒང་ལས་ར་དམིགས་པ་ར་རོགས་ལུ་གནོད་ནི་གི་དོན་དག་ལུ་སྦེ་སྒོམ། ཏེ་དེ་འབད་ནི་འདི་གིས་དེ་གི་གྲུབ་འབྲས་ཐོན་པའི་སྒང་ལས་ད་དེ་ལས་ཏེ་ནག་པོ་བདུད་ཀྱི་སྡེ་འདི་ཚུ་གིས་ཏེ་ཁོ་ལུ་གྲོགས་རམ་འབད་སེམས་ཤུགས་བྱིན་ནུས་པ་བྱིན་ཏེ་གི་སྦེ་འབད་བའི་སྒང་ལས་ད་ཁོ་གནམ་མེད་ས་མེད་ཤུགས་ཐོན་ཏེ་གི་སྦེ་ཏེ་སྡེ་བརྒྱད་འདི་ཚུ་གིས་དེ་ལས་ཁོ་གི་ཆ་རོགས་འབད་མི་གི་གནམ་མེད་ས་མེད་མཐུ་དང་ནུས་པ་བསམ་གྱིས་མི་ཁྱབ་པའི་ཨ་ནི་ཨ་མི་མགོན་པོ་རཱ་ཛ་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་ཁོ་ལུ་འབད་སར་འགྱོ་དགོ་ནི་མས་ཟེར། ད་ཁོ་ག་དེ་སྦེ་འབདཝ་སྨོ་ཟེར་བ་ཅིན་གནམ་ཉི་མ་གི་དུས་ཚོད་ལུ་ཏེ་ཁོ་གིས་ཁོ་དང་མ་མཐུན། ཁོ་གི་སླབ་ཉན་མ་བཏུབ་མི་ཨ་ནི་བཟུམ་ཅིག་འབད་བ་ཅིན་ཆོས་འབད་མི་གི་ཆོསཔ་ཨིན་རུང་ཨིན། བོན་པོ་ཨིན་རུང་དེ་ཚུ་གི་སྲོག་ཡང་ལྟ་ནི་མེད་པར་ཁོ་གིས་མཐུ་རྐྱབ་སྟེ་གི་སྦེ་སྲོག་བཅད་བཏང་མི་ཟེར་མས། གནམ་ནུབ་མོ་ཁོ་ལཱ་ག་ཅི་འབདཝ་སྨོ་ཟེར་བ་ཅིན་ད་ཨ་ནི་བདུད་དང་བཙན་མ་མོ་ཨ་ནི་ཚུ་དང་གཅིག་ཁར་ལུ་ཁ་བསྡོམས་ཏེ་གི་སྦེ་དེ་ལས་ནུབ་མོ་ནུབ་མོ་དེ་ལས་ཏེ་སྐྱེ་འགྲོ་སེམས་ཅན་འདི་ཚུ་གི་སྲོག་ལུ་གནོད། བླ་དང་སྲོག་འདི་ཚུ་ཨ་ནི་སྦེ་བཀུག་སྡོད་མི་གི་ཡང་མི་ཨིན་ཟེར་སླབ་མ་ཤེས། ཡང་འདྲེ་བདུད་བཙན་ཨིན་ཟེར་སླབ་མ་ཤེས་མི་ཅིག་ཡོད་ཟེར་མས། ད་ཨ་ནི་འབད་ས་ལུ་ཏེ་ཁོ་འཚོལ་ཞིན་ན་སྦེ་ད་ཁོ་དང་ཁ་བསྡོམས་ཞིན་ན་སྦེ་ད་ཇོ་རུ་འདི་ད་ལྟོ་ཆུང་ཀུ་སྒང་ལས་ར་ཁོ་བསྒྲལ་ར་བསྒྲལ་དགོ་ནི་ཨིན་པས་ཟེར། ད་ཨ་ནི་འདི་ཏེ་ཁྲོ་ཐུང་གིས་ཁོ་ཨ་ནི་འབད་ས་ལུ་རེ་བ་བསྐྱེད་དེ་གི་སྦེ་དེ་ལས་ཏེ་འགྱོ་ནི་སྦེ་མནོ་བསམ་བཏང་ཡི་ཟེར་མས། ཁོ་དང་ཁ་བསྡོམས་ཞིན་ན་སྦེ་འབད་བ་ཅིན་ཁོ་འཇམ་ཏོང་ཏོ་སྦེ་ང་གིས་བསྒྲལ་ཚུགས་ནི་ཨིན་མས་ཟེར་མནོ་བསམ་བཏང་མི་ཤུལ་ད་དེ་ལས་ཏེ་དོ་རུང་ཁྲོ་ཐུང་འདི་གིས་དེ་ལས་ཏེ་འགོག་བཟའ་ལྷ་མོ་ལུ་མི་ཚེ་རྩེ་རྩེ་ར་འདྲཝ་མི་ཆ་འཆམ་ཆ་ར་འདྲཝ་འབད་བ་ཅིན་ཡ་འགོག་བཟའ་ལྷ་མོ་ཟེར། ད་ཁྱོད་ལས་ངེ་གི་ཚའོ་ཅིག་སྐྱེས་ད་ནི་གི་ང་གནམ་མེད་ས་མེད་སེམས་དགའ་ཡི་སྨ་རེ་ཟེར། ད་ཨ་ཁུ་ངེ་གི་ཁ་ཐུག་ལས་ད་འབད་ཐབས་ག་ནི་མིན་འདུག་ཟེར། དེ་བཞིན་ཐབས་ཤེས་ག་ནི་མིན་འདུག་ཟེར། ད་བུ་འདི་གནམ་མེད་ས་མེད་བསོད་བདེ་བསོད་ནམས་ཆེ་དྲགས་ཅིག་ཨིན་པས་ཟེར། ཁོ་མེ་གིས་འཚིག་མ་ཚུགས། དེ་ལས་ཆུ་གིས་འབག་མ་ཚུགས་མི་གི་དེ་ལས་ཏེ་མི་ཅིག་ཨིན་པས་ཟེར། ད་ཨིན་ཟེར་ཅི་རུང་ར་ཆོས་ཟབ་ས་བདུད་ཟབ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་མའི་གི་མི་ནུས་པ་ཕན་ཐོགས་ཅན་དེ་ལས་གནམ་མེད་ས་མེད་ལེགས་ཤོམ་འདི་ཚུ་ལུ་ཏེ་དགྲ་འདི་སྡང་ར་སྡང་རྐྱེན་འདི་སྡང་ར་སྡང་། ཨ་ནི་འབད་ནི་འདི་གིས་ཏེ་ངེ་གི་ཚའོ་འདི་ལུ་ཏེ་མ་འོངས་པ་ནང་ལུ་བར་ཆད་མི་འབྱུང་ནི་གི་དོན་དག་ལུ་སྐྱོན་གྱིས་གླགས་མི་ཁེལ་ནི་གི་དོན་དག་ལུ་ཁོ་ལུ་རིམ་གྲོ་ཨ་ནི་བཟུམ་ཅིག་འབད་དགོཔ་ཅིག་འདུག་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་འདི་ད་ཨ་ནི་སྤྱི་དཔོན་རོ་རྒསཔ་འདི་གིས་ནཱ་ར་ཐོན་མ་བཏང་བར་སྦེ་ཁོ་གིས་ག་ནི་ཡང་མ་འབད་ཟེར། ད་ཨ་ནི་ཁོ་ལུ་དེ་ལས་ཏེ་དང་པ་ར་ཚེ་དབང་ཅིག་གནང་དགོ་ནི་ཨིན་པས་ཟེར། ཏེ་ད་ལྟོ་ཚུན་ཚོད་ནང་འཁོད་ལུ་ཁོ་གི་སྐྱེ་རྩིས་འདི་ཚུ་བལྟ། སྐྱེ་རྩིས་ནང་ལས་ཐོན་མི་གི་དེ་ལས་ཏེ་ཁོ་གི་ཐབས་བཟློག་ཐབས་རིམ་གྲོ་འདི་ཚུ་ག་ནི་ཡང་མ་འབད་བར་ལུས་སོ་ལོ། ད་འབདན་དང་པ་ར་ཨ་ཁུ་ང་གིས་སྦེ་ཏེ་ཚེ་དབང་ཅིག་གནང་མི་གི་བླམ་ཆོསཔ་ཅིག་འཚོལ་གེ་སྨ་རེ་ཟེར། ད་ང་གིས་ཁྱོད་ར་ནཱ་སྡོད་ཤིག། ཏེ་ཁྱོད་ར་ནཱ་གྲ་སྒྲིག་རྐྱབ་ཤིག། ཏེ་ཁྱོད་ར་གི་སྦ་གུ་འདི་ནང་ལུ་ཕྱག་དང་སྐྱབས་ཧིང་སངས་ས་སྦེ་གདན་འདི་ཚུ་འཐེན་སྦེ་གྲ་སྒྲིག་རྐྱབ་སྡོད་ཤིག། ད་ཨ་ཁུ་ང་གིས་བླམ་ཅིག་འཚོལ་སོང་གེ་མནོ་ཟེར་འབད་ཞིནམ་འགྱོ་ནི་འབདཝ་ད་ལུ་ཏེ་འགོག་བཟའ་ལྷ་མོ་འདི་གིས་དེ་ལས་ཏེ་ཨ་ཁུ་ཁྲོ་ཐུང་འདི་ལུ་ཏེ་ཞུ་ཡི་ཟེར་མས། ཡ་ཨ་ཁུ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་འབདཝ་ད་ལུ་དེ་ལས་ཏེ་བླ་མའི་གི་སྐུ་མདུན་བཅརཝ་ཨིན་མས། རྟེན་འབྲེལ་གྱི་མེ་ཏོག་ལག་སྟོང་སྦེ་མི་བཏུབ། ཕྱག་མཇལ་འབུལ་བ་ཅིག་ཏེ་གྲ་སྒྲིག་རྐྱབ་དགོཔ་འོང་མེན་ན། འབག་དགོཔ་འོང་མེན་ན་ཟེར་ད་ཨ་ནི་སྦེ་སླབ་ད་ལུ་ཏེ་ཁྲོ་ཐུང་གིས་དེ་གི་ལན་འདི་སླབ་ཡི་ཟེར་མས། སེམས་མི་བཟང་བཟང་བཟང་ར་འདྲཝ་སྦེ། ཁྱོད་ཚ་གྱང་མ་ལང་ཤིག། ང་རའི་ཚའོ་གི་དོན་དག་ལུ་ཨིན་མས། ཏེ་འབུལ་བ་ཡང་ང་ར་གིས་གྲ་སྒྲིག་རྐྱབ་སྦེ་ང་རའི་ཁ་ཐུག་ལས་འབག་ཤིག་འོང་ཟེར། ཏེ་འོ་འདི་ཁྱོད་ར་ཁྱིམ་འདི་གཙང་ཏོག་ཏོ་སྦེ་ཧིང་སངས་ས་སྦེ་ཕྱག་དང་སྐྱབས་སྦེ་བཞག་སྨ་རེ་ཟེར་འབད་ཞིནམ་ཏེ་ཁྲོ་ཐུང་འདི་ཐོན་ཡར་སོ་ཡི་ཟེར་ཨིན་མས་ལགས། དེ་ལས་ཁྲོ་ཐུང་འདི་གིས་ནཱ་ལས་ཕར་སྦེ་རིམ་པ་བཞིན་དུ་སྦེ་ད་ཨ་ནི་ཏེ་བྲག་ནག་ལུང་ཟེར་མི་འདི་ནང་ལུ་དེ་ལས་ཏེ་ཨ་ནི་ངན་སྔགས་མཁན་འདི་མཐུ་མཁན་འདི་འབད་སར་ཡར་སོ་ཡི་ཟེར་ཨིན་པས་ལགས། ཏེ་ཨ་ནི་སྦེ་གི་སྐབས་ལུ་དེ་ཚེ་ཏེ་ཨ་ནི་གི་སྐབས་ལུ་ཏེ་ཁོ་ཡང་མི་ར་བསད། དེ་ལས་ཏེ་གཞན་ལུ་གནོདཔ་ར་བཀལ། ད་ཨ་ནི་སྦེ་ར་སྡོད་ནི་འདི་གིས་ཁོ་ཡང་དེ་ལས་ཏེ་བདུད་ངོ་མ་སྦེ་འགྱོ་ནི་གི་དེ་ལས་ཏེ་དུས་ཚོད་རནམ་ཨིན་དོ་མས། ད་ཨ་ནི་མ་རནམ་ལས་ཏེ་ ལས་ཁོ་བསྒྲལ་དགོ་ནི་འདི་གིས་ཏེ་དེ་ཚེ་ཁོ་ཡང་ཏེ་བསྒྲལ་ནི་གི་དུས་ཚོད་རན་དོ་ཨིན་དོ་མས་ད། དེ་འབད་ནི་འདི་གིས་ཏེ་རྐྱེན་ཅིག་དགོ་ར་དགོ་པས་སྨོ་ལགས། ང་བཅས་ར་དེ་ལས་ཏེ་ཧེ་ད་མེན་མི་མི་ཤེས་ཟེར་སླབ་དོ་བཟུམ་སྦེ་ག་ཅི་ར་འབད་རུང་རྐྱེན་ཅིག་ལས་བརྟེན་ཏེ་འགྱོ་དགོ་ནི་འདི་གིས་དེ་ཚེ་ཁོ་བསྒྲལ་ནི་གི་རྐྱེན་འདི་ད་ཨ་ནི་ཁྲོ་ཐུང་འདི་ཨིན་ཟེར་མས། ཏེ་ཁྲོ་ཐུང་འདི་ཨ་ནི་སྦེ་ནངས་པ་ཁོ་འབད་སར་ལྷོད་ནི་ཟེར་མི་གི་དེ་ཚེ་ཕྱི་རུ་ཁོ་གི་རྨི་ལམ་འདི་ཨ་རྟག་དང་མ་འདྲཝ་ཅིག་སྦེ་གནམ་མེད་ས་མེད་རྨི་ལམ་ཚུ་ཅིག་འཚུབ་ཅི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་རྨི་ལམ་གཞན་དང་མ་འདྲཝ་ཅིག་སྦེ་འཚུབ་ནི་འདི་གིས་དེ་ལས་ཁོ་ཧེང་སྐལ་ར་དེ་ལས་ཏེ་དྲག་ལས་ཅིག་དྲག་པོའི་ལཱ་ཅིག་བརྩམས་ཏེ་གི་སྦེ་དེ་ལས་ཏེ་གཏོརམ་གྱི་བཟློག་པ་འདི་ཚུ་ཧེང་སྐལ་ར་དམིགས་པ་བསྐྱེད་དེ་གི་སྦེ་སྒྲུབ་སྟེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས། ད་ཨ་ནི་སྦེ་སྡོད་སྡོད་པའི་གི་དེ་ཚེ་གི་ནི་གི་ནངས་པ་འབདཝ་ད་འབད་བ་ཅིན་ད་ད་རུང་དཔོན་ཁྲོ་ཐུང་འདི་ཏེ་ཡར་ཁོ་འབད་ས་ལུ་ལྷོད་དེ་ཟེར་ཨིན་པས་ལགས། ད་ཁྲོ་ཐུང་འདི་གིས་ཏེ་མར་ལས་རིམ་པ་བཞིན་དུ་གི་སྦེ་ཏེ་ཡར་ཁོ་འབད་ས་ནང་ལུ་དེ་སྦེ་ཐལ་མི་ཐལ་ཟེར་སླབ་མས་ལགས། བྱག་ལས་ཡར་བལྟ་སྟེ། དེ་ལས་ཐལ་རུང་ཡར་སྒོ་འདི་དེ་སྦེ་ཕྱེ་མི་བཏུབ་པས། གནམ་མེད་ས་མེད་ལཱ་ཁག་སྦེ་ཡོད་ལོ་རྒྱུས་ཨིན་པས། ད་ཁྲོ་ཐུང་གིས་མར་ལས་རིམ་པ་བཞིན་དུ་བཤད་པ་རྐྱབ་པའི་སྒང་ལས་ཏེ་ཁོ་ཡང་ཁྲོ་ཐུང་གི་ས་གོ་དེ་ནང་གི་དཔོན་ཅིག་སྦེ་དབང་ཚད་ཅིག་ནུས་པ་ཅིག་ཡོད་ནི་འདི་གིས་ཏེ་ཁྲོ་ཐུང་གིས་བཀའ་བཅག་མ་ཧུ་མ། ད་དེ་ལས་ཏེ་ཁྲོ་ཐུང་སྐུ་མདུན་བཙུགསཔ་ད་ལུ་ད་ཁྲོ་ཐུང་གིས་གནམ་མེད་ས་མེད་ཁོ་ལུ་མོས་གུས་གུས་གུས་ར་འདྲཝ་སྦེ་དེ་ལས་ཏེ་ཕྱག་འདི་འཚལ་སྦེ་འབད་ཞིནམ་ད་ཏེ་ལོ་རྒྱུས་འདི་ཚུ་དེ་ལས་ཏེ་ཇོ་རུ་འདི་བསྒྲལ་དགོ་པའི་གི་ལོ་རྒྱུས་འདི་ཚུ་ད་ཨ་ནི་གི་ཐོག་ལུ་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས། ད་རེས་ལགས་སོ། བཀའ་དྲིན་ཆེ་ལགས།